འགྲོ་བའི་རེ་བ་སྐོང་མཛད་དཔག་བསམ་ཤིང་། རྟག་ཏུ་ཆོས་སྒྲ་སྒྲོག་བྱེད་རྔ་ཆེན་པོ། སྒྲ་དབྱངས་ཡོན་ཏན་ཀུན་གྱི་རིན་ཆེན་གཏེར། དཔལ་ལྡན་ངག་དབང་ནོར་བུའི་ཞབས་ལ་འདུད། ཟེར་ད་སྐབས་སུ་བབ་པ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་གི་ནང་གསེས་ད་ད་རིས་ནཱ་རོ་པ་གི་ཏེ་རྣམ་ཐར་ཨིན་མས་ལགས། ད་ང་བཅས་ར་ཏེ་ད་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་ཏེ་སྐུ་ཕྲེང་གི་དབང་དུ་བཏང་སྟེ་འབད་ཟེར་ཅི་རུང་ཏེ་པཎ་ཆེན་ནཱ་རོ་པ་ལུ་ཐུགཔ་ཨིན་ལགས། དེ་ལས་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་བཅོམ་ལྡན་སྙིང་རྗེའི་གཏེར་ཆེན་སྤྱན་རས་གཟིགས། འཕགས་པའི་ཡུལ་དུ་དཔལ་ལྡན་ནཱ་རོ་པ། ཁ་བ་ཅན་འདིར་འགྲོ་མགོན་འབྲུག་པ་ཞེས། སྤྲུལ་པའི་བསྟན་པ་འཛིན་ལ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ་ཏེ་ད་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་རྒྱ་གར་འཕགས་པའི་ཡུལ་ལུ་ཏེ་པཎ་ཆེན་ནཱ་རོ་ལྟ་བུའི་གི་སྐུ་རུ་སྤྲུལ་ཏེ་བྱོན། བོད་གངས་ཅན་གྱི་ལྗོངས་སུ་ལུ་འབད་བ་ཅིན་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ད་དེ་ལས་མར་སྦེ་རིམ་པ་བཞིན་དུ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ཕྲེང་འདི་ཚུ་ཏེ་ད་ཀུན་མཁྱེན་པདྨ་དཀར་པོ་དང་བཅས་པ་སྦེ་ཏེ་དེ་སྦེ་བྱོན་བྱོནམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་ལས་མར་ནཱ་རོ་པའི་གི་རྣམ་ཐར་འདི། དེ་ལ་སློབ་མ་རྒྱལ་རིགས་ནཱ་རོ་པ། བྲམ་ཟེ་རི་རི་པ། རྗེ་རིགས་ཀ་སོ་རི་པ་ལ་སོགས་པའི་སློབ་མ་མང་དུ་མཆིས་པ་ཟེར། ད་གཙོ་བོ་ཁ་ཙ་ཡར་བཤད་པའི་གི་ཏེ་རྒྱ་གར་གྱི་གྲུབ་ཐོབ་ཆེན་པོ་ཏེ་བླ་ན་མ་མཆིས་པ་ཏེ་རྫོགས་པའི་སངས་རྒྱས་སྐུ་དངོས་དང་ཁྱད་པར་མེད་པ་འདི་ཏེ་སློབ་དཔོན་ཏི་ལི་པ་ཨིན་པས་ལགས། ཏེ་སློབ་དཔོན་ཏི་ལི་པའི་གི་གསང་ཚིག་འདི་ཚུ་ཏེ་ད་རྒྱ་གར་ནང་ལུ་ཡོངས་གྲགས་ཡོད་པས་ཟེར་མས་པ། ཏེ་གཞན་འདི་ལུ་ཕར་མུ་སྟེགས་ཀྱི་སྡེ་འདི་ཚུ་ནང་ལུ་འབད་ལས་སློབ་དཔོན་ཏི་ལི་པའི་གི་གསང་ཚིག་ཏེ་ད་དོ་ཧ་འདི་ཚུ་གནམ་མེད་ས་མེད་ཀྱི་ཏེ་ཁྱབ་བསྒྲགས་དར་ཁྱབ་ཡོད་དེ་འབདཝ་ད་ལུ་ཏེ་ད་ནཱ་ཡི་ཞུ་ཡི་ང་བཅས་ར་ཨ་ནི་ཅིག་ཡོད་པ་ལགས། ཨོ་ཤོ་ཟེར་སླབ་ཨིན། ཏེ་རཱ་ཇི་ནིས་བྷག་ཝཱན་ཟེར་སླབ་ཨིན་པས། གནམ་མེད་ས་མེད་རྒྱ་གར་གྱི་ད་རུང་ཁོ་ལུ་ཆོས་ལུགས་མི་སེར་ཡང་ནི་ཨིན་ཟེར་ག་ནི་མིན་འདུག་ལགས། ཏེ་ཨ་ནེམ་ཅིག་བྱོན་ཏེ་གི་སྦེ་ཁོ་གིས་ཏེ་ད་ཏི་ལི་པའི་གི་ཏེ་ད་གསང་ཚིག་བཟུམ་འདི་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་གསུང་ལུ་ཡང་མིན་འདུག་ཟེར། ཏི་ལི་པའི་གི་འགྲེལ་པ་ཏེ་ང་བཅས་ར་ཆ་ཤང་གངྒཱ་མ་དང་ཨ་ནི་འདི་ཚུ་གི་འགྲེལ་པ་ཡང་ཁོ་གིས་བརྩམས་ཏེ་གི་སྦེ་ཡོད་པའི་ལོ་རྒྱུས་སྦེ་འདུག་ལགས། ང་བཅས་ཀྱིས་འདི་མ་མཇལ། ཆ་རོགས་ཚུ་ལས་གོ་གོཝ་ཨིན། ཨ་ནི་ཨོ་ཤོ་ཨོ་ཤོ་ཟེར། ཏེ་རྒྱ་གར་ནང་ལུ་རོགས་ད་དུས་རབས་20 དང་21ནང་ལུ་ཅིག་བྱོན་མི་གི་གནམ་མེད་ས་མེད་ཀྱི་ད་མཁས་པ་ཅིག་ཨིན་པས། ད་ཁོ་ར་གི་དབང་དུ་བཏང་བ་ཅིན་ཁོ་གི་ཆོས་ལུགས་འདི་ཁོ་ད་ཧིན་དུ་ཨིན་ལོ་ག་ཅི་ལོ་ཟེར་མེན་པར་ཁོ་ར་གི་ཏེ་སོ་སོ་གི་ཆོས་ལུགས་མི་སེར་ཅིག་ཏེ་ག་དང་ཡང་མ་འདྲཝ་ཅིག་ཨ་ནི་སྦེ་ཨིན་མས་དེ་སྦེ་བཤདཔ་ཨིན་པས་ལགས། ད་ཨ་ནི་འདི་ཚུ་གིས་ཏེ་ད་ཏི་ལི་པའི་གི་ཏེ་ད་དོ་ཧ་འདི་ཚུ་གནམ་མེད་ས་མེད་ཀྱི་ད་རྩིས་ཆེ་དྲགས། ཏེ་ཁོ་གིས་འབད་བ་ཅིན་ཏེ་ད་བདག་ཅག་གི་སྟོན་པ་བཅོམ་ལྡན་འདས་ལས་འདི་ཏེ་ད་དགོངས་པ་གི་དབང་དུ་བཏང་བ་ཅིན་དེ་ལས་ཏི་ལི་པ་མཐོ་ནི་ཨིན་མས་ཟེར་ཁོ་གིས་བཤད་བཤདཔ་ཨིན་མས། ང་བཅས་ར་ནང་པ་གིས་བཤད་བཤདཔ་མེན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་པ་གི་ཁ་ཐུག་ལས་འབད་བ་ཅིན་འདི་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ལས་དགོངས་པ་མཐོ། ཁོ་ལས་ཏེ་ད་ཡོན་ཏན་མཁས་པ་ཏེ་གཞན་ཡོད་ཟེར་མི་འདི་ཏེ་དེ་ལས་ཏེ་ང་བཅས་ར་མ་པ་ལས་ར་མི་སྲིད་པ་ཏེ་སྨོ་ཤིག་ལགས། ད་གང་ལྟར་ཡང་ནཱ་ལས་མར་ནཱ་རོ་པའི་གི་ད་ལོ་རྒྱུས་བཤད་པའི་གི་སྐབས་སུ་ལུ་ད་སློབ་དཔོན་ཏི་ལི་པ་ལུ་དེ་ལས་ཏེ་རྒྱལ་རིགས་ལས་ཏེ་ད་བྱུང་མི་ནཱ་རོ་པ་ཨིན་མས། བྲམ་ཟེ་གི་རིགས་ལས་འབད་བ་ཅིན་རི་རི་ཀ་པ་ཨིན་མས། ད་རྗེ་རིགས་སྤྱིར་བཏང་ང་བཅས་ར་མི་སེར་ཕལ་པའི་གི་རིགས་ལས་འབད་བ་ཅིན་ཏེ་ཀ་སོ་རི་པ་ཟེར་ཏེ་སློབ་མ་ད་མིང་ཅན་བརྒྱ་དང་མིང་མེད་སྟོང་ཟེར་མི་འདི་ཨིན་མས་སྨོ་ལགས། ཏེ་ཨ་ནི་སྦེ་ཡོད་པའི་གི་ནང་ལས་ཀུན་གྱི་ནང་ལས་མཆོག་ཏུ་གྱུར་པ་འདི་ཏེ་དཔལ་ནཱ་རོ་པ་ཨིན་ཟེར། ནཱ་རོ་པ་ཟེར་མི་ཁོ་རིགས་ཀྱི་མིང་ཨིན་མས་ལགས། ཁོ་རའི་གི་མཚན་ངོ་མ་མེན། ད་ཨ་ནི་གི་ལོ་རྒྱུས་འདི་འབད་བ་ཅིན་ཏེ་ཀཱཤ་མིར་ཟེར་མི་འདི་ཏེ་ང་བཅས་ར་བོད་སྐད་ནང་འབད་བ་ཅིན་ཁ་ཆེ་ཟེར་སླབ་ཨིན་པས། དེ་རུ་ཁོང་ར་གིས་མར་འབད་བ་ཅིན་ཀཱཤ་མིར་ཟེར། ད་ཀཱཤ་མིར་ཟེར་མི་འདི་དེ་ལས་ད་རེས་ནངས་པ་ཡང་གནམ་མེད་ས་མེད་ཀྱི་རྙོག་དྲ་སྦེ་ཡོད་སྨོ་ཤིག། ད་ཀཱཤ་མིར་ལུ་ཏེ་དེ་ལས་མི་རིགས་གཉིས་སྦེ་འགྱོ། དེ་ལས་རྒྱལ་ཁབ་གཉིས་ཀྱི་སྦེ་འོང་། པ་ཀི་སི་ཐན་དང་ཧིན་དུ་སི་ཐན། བྷ་རཏ་དང་པ་ཀི་སི་ཐན་གྱི་ཏེ་འོང་། དེ་ནང་ལུ་ཆོས་ལུགས་འབད་ས་ཅིག་རུང་ཏེ་ང་བཅས་ར་ཧིན་དུ་འབད་མི་དང་མུ་སི་ལིམ་འབད་མི་དེ་ལས་སིག་དང་པན་ཇབ་འདི་ཚུ་ཡོད་དོ་འོང་ནི་མས། ད་ཨ་ནི་གི་ད་རེས་ནངས་པ་ཏེ་དེ་གི་རྙོག་དྲ་འདི་ཏེ་ཁྲེ་ཁྲེ་ར་ཡར་ལོང་ཁྲེ་ཁྲེ་ར་མར་ཞི་ཨ་ནི་སྦེ་ཏེ་དེ་སྦེ་ཡོདཔ་ཨིན་པས་ལགས། ད་ཨ་ནི་ཀཱཤ་མིར་འདི་སྔོན་དགྲ་བཅོམ་པ་ཉི་མ་གུང་པས་ཕྱོགས་དེ་གླུ་ལས་བླངས་ཟེར་ཧེ་མ་ཡང་ཏེ་ད་ཀུན་དགའ་བོ་ཏེ་ད་མྱ་ངན་ལས་འདས་རིང་ཁར་ལུ་ཏེ་ཆུ་གངྒཱ་གི་དབུས་སུ་ལུ་ལྷོདཔ་ད་ཏེ་ད་ག་ཅི་ལོ་དྲང་སྲོང་འཁོར་500དང་བཅས་པ་གིས་ཏེ་ཀུན་དགའ་བོ་ལུ་ཏེ་ད་རབ་ཏུ་བྱུང་དགོ་པས། ཏེ་ཨ་ནི་སྦེ་གསོལ་བ་བཏབ་ད་ལུ་ཏེ་ཀུན་དགའ་བོ་གིས་བདག་ཅག་གི་སྟོན་པའི་གི་ལུང་བསྟན་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་ཆུ་གངྒཱ་གི་དབུས་སུ་ལུ་གླིང་སྤྲུལ་ཏེ་གིས་སྦེ་ད་ཨ་ནཱ་ལུ་རབ་ཏུ་བྱུང་། འཁོར་500དང་བཅས་པ་དྲང་སྲོང་ཅིག་རོགས་མུ་སྟེགས་པའི་དྲང་སྲོང་ཨིན་མས་ལགས། ཏེ་དྲང་སྲོང་ཅིག་ཨ་ནི་རབ་ཏུ་བྱུངམ་ད་ལུ་ ད་ཨ་ནི་ཆུའི་དབུས་ནང་ལུ་གླིང་སྤྲུལ་འདི་རབ་ཏུ་བྱུང་བྱུངམ་འབད་ནི་འདི་གིས་ད་ཨ་ནི་ལུ་ཉི་མ་གུང་པ་དང་ཆུའི་དབུས་པ་ཟེར་ད་ཨ་ནི་སྦེ་མས། དེ་ལས་ཀུན་དགའ་བོ་མྱ་ངན་ལས་འདས་རནམ་འདས་མ་རནམ་ཅིག་ཁར་ལུ་ད་ཨ་ནི་དྲང་སྲོང་འདི་འཁོར་500་དང་བཅས་པ་རབ་ཏུ་བྱུང་མ་ཐག་ཏུ་རུ་ཏེ་སྔོན་གྱི་ཏེ་ད་ལས་དང་སྐལ་བ་ལས་བརྟེན་ཏེ་གིས་སྦེ་དགྲ་བཅོམ་པ་ཐོབ། དགྲ་བཅོམ་པ་ཐོབ་པའི་གི་སྐབས་ལུ་ཏེ་ཁོ་གི་མཚན་ལུ་དགྲ་བཅོམ་ཉི་མ་གུང་པ་ཟེར་ཆུའི་དབུས་པ་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་གིས་ད་ཀུན་དགའ་བོ་མྱ་ངན་ལས་མ་འདསཔ་ལས་ད་ང་མྱ་ངན་ལས་འདས་ནི་ཨིན་ཟེརཝ་ད་ལུ་ཏེ་ཀུན་དགའ་བོ་གིས་ཁྱོད་མྱ་ངན་ལས་མ་འདས། ཁྱོད་མ་འོངས་པ་ནང་ལུ་ཏེ་ད་ཁ་ཆེ་གི་ཡུལ་ནང་ལུ་སངས་རྒྱས་ཀྱི་བསྟན་པ་ཏེ་ད་སྤེལ་ནི་གི་བྱེད་པ་པོ་འདི་ཁྱོད་ཨིན་ཟེར་སྟོན་པ་གིས་ལུང་བསྟན་ཡོད་ཟེར། ཏེ་དེ་སྦེ་གསུངས་ཏེ་གིས་སྦེ་ཏེ་ཀུན་དགའ་བོ་མྱ་ངན་ལས་འདས་པའི་གི་རྗེས་སུ་ལོ་20་དེ་ཅིག་ལངམ་ད་ཏེ་དགྲ་བཅོམ་ཉི་མ་གུང་པ་གིས་ཁ་ཆེ་ལུ་ཏེ་བསྟན་པ་སྤེལ་བའི་དུས་ལུ་བབས་ཏེ་གིས་སྦེ་ཏེ་ཁ་ཆེ་ལུ་བྱོན། ཏེ་ཡར་གྱི་ཀླུ་འདི་ཚུ་བཏུལ། ཏེ་སྒྱུ་མ་མཁན་ལུ་ཏེ་སྒྱུ་མ་སྒྱུམ་རྐྱབ་བཅུག་སྟེ། ཏེ་ཀཱཤ་མིར་གྱི་གྲོང་ཁྱེར་འདི་སྒྱུ་མ་མཁན་གྱི་སྤྲུལ་སྤྲུལཝ་ཨིན་ཟེར་མས་པ། ད་ཨ་ནི་སྤྲུལ་ཞིནམ་ཏེ་ཨ་ནི་ལས་ཏེ་དགྲ་བཅོམ་ཉི་མ་གུང་པ་གིས་ཨ་ནི་སྒྱུ་མ་ཟེར་མི་འདི་སྤྱིར་བཏང་ང་བཅས་ར་དུས་ཚོད་རྫོགས་པའི་སྒོ་ལས་ཞིག་ཡར་འོང་བ་ཏེ་སྨོ་ཤིག་ལགས། ཏེ་ཨ་ནི་ཁོ་སྒྱུ་མ་མཁན་གྱིས་ཨ་ནི་གྲོང་ཁྱེར་འདི་གནམ་མེད་ས་མེད་མཛེས་ཤིང་ཡིད་དུ་འོང་བ་སྦེ་སྤྲུལ་ཚརཝ་ད་ལུ་དེ་ལས་དགྲ་བཅོམ་ཉི་མ་གུང་པ་གིས་ཏེ་སྒྱུ་མ་མ་ཞིག་པས། སྒྱུ་མ་ཞིག་འགྱོ་ནི་མེད་པས་བྱིན་གྱིས་བརླབས་བརླབཔ་ཨིན་ཟེར། དེ་བཟུམ་སྦེ་ཡང་ད་ལྟོ་ཁ་ཆེ་ཤ་སྐམ་ཟེར་སླབ་མི་ཁ་ཆེ་གུར་གུམ་ཟེར་སླབ་མི་ཨ་ནི་དྲི་ཟ་འདི་དྲི་ཟ་ངོ་མ་འདི་ཁ་ཆེ་ལས་ཐོན་འོང་མས་ཏེ། ཨ་ནི་འདི་ཚུ་ཡང་དེ་ལས་ཏེ་དགྲ་བཅོམ་ཉི་མ་གུང་པ་གིས་སྦེ་དེ་ལས་ང་བཅས་ར་རི་བོ་སྤོས་ངད་ལྡན་ཟེར་མི་འདི་ལས་ཏེ་ཕར་ལས་ལེན་ཞིནམ་སྦེ་བཙུགས་བཙུགསཔ་ཨིན་ཟེར། ད་ཨ་ནི་སྦེ་ཡོངས་གྲགས་ཏེ་ལོ་རྒྱུས་ཡང་ང་ཡར་གོང་ལས་ཐོན་ཡོད་པ་ཏེ་སྨོ་ཤིག། དགྲ་བཅོམ་ཉི་མ་གུང་ཡར་བསྟན་པའི་གི་གཏད་རབས་འདི་ཚུ་བཤད་པའི་གི་སྐབས་ལུ་ཏེ་ཡར་གོང་ལས་ཐོན་ཡི་ལགས། ད་ཨ་ནི་མས། ད་ཀ་ཤི་མིར་ཟེར་མི་འདི་སྔོན་དགྲ་བཅོམ་པ་ཉི་མ་གུང་པས་ཕྱོགས་དེ་ཀླུ་ལས་བླངས་ཟེར། ཧེ་མ་ཀླུ་གིས་དབང་དུ་བསྡུཝ་ཨིན་པས། དེ་རིང་སྒྱུ་མ་མཁན་སྒྱུ་མ་སྐྱེས་བཅུག་པ་ཕུན་སུམ་ཚོགས་ཏེ་མི་བརྗེད་པ་བྱིན་གྱིས་བརླབས་པས་ཟེར་མི་འདི་ད་ལྟོ་ང་སླབ་མི་ལོ་རྒྱུས་འདི་ཨ་ནི། གྲོང་ཁྱེར་དཔེ་མེད་ཅེས་བྱ་བ་ཟེར། ད་ཨ་ནི་གྲོང་ཁྱེར་འདི་གནམ་མེད་ས་མེད་ང་བཅས་འཇིག་རྟེན་ནང་འགྲན་ཟླ་བྲལ་བ། ཏེ་ད་དེ་དང་ཆ་འདྲ་བའི་གི་དཔེ་གཞན་གང་ཡང་མེད་པ་ཏེ་འབད་ནི་འདི་གིས་ཏེ་ད་ཨ་ནི་ཁ་ཆེ་གི་གྲོང་ཁྱེར་འདི་ལུ་གྲོང་ཁྱེར་དཔེ་མེད་ཨིན་ཟེར། གྲོང་ཁྱེར་དཔེ་མེད་ཅེས་བྱ་བ། བྲམ་ཟེ་གི་རིགས་ལ་སྤྱིར་བཏང་གི་ང་བཅས་ར་བྲམ་ཟེ་ཁོ་རའི་གི་ནང་གསེས་ལུ་སྤྱིར་བཏང་གི་ང་བཅས་ར་ཏེ་བྲམ་ཟེ་ཟེར་བའི་སྐབས་སུ་ལུ་རིགས་གཅིག་སྦེ་བརྩིཝ་མས་ཏེ། ད་ཨ་ནི་བྲམ་ཟེ་ཟེར་རིགས་གཅིག་སྦེ་བརྩི་བའི་གི་ནང་གསེས་ལུ་བྲམ་ཟེ་གི་རིགས་མ་འདྲཝ་དཀར་ནག་བརྒྱད་ཡོད་ཟེར་མས་པ། དཀར་ནག་བརྒྱད་ཡོད་པའི་གི་ནང་ལས་ད་དྲག་ཤོས་བཟང་ཤོས་འདི་ཏེ་བྲམ་ཟེ་རྒྱལ་པོ་བྱེད་པའི་གི་རིགས་ཀྱི་མིང་ལུ་ཏེ་ནཱ་རོ་ཏ་པ་ཟེར། ཏེ་ད་ཨ་ནི་ཁོང་ར་བྲམ་ཟེ་གི་རྒྱལ་རིགས་ཀྱི་མིང་ཨིན་པས་ལགས། ནཱ་རོ་ཏ་པ་ཟེར། ནཱ་རོ་ཏ་པ་ཞེས་བྱ་བའི་རྒྱུད། ཡབ། ད་ཡབ་འདི་འབད་བ་ཅིན་ཨ་ནི་ཁ་ཆེ་གི་རྒྱལ་པོ་དགེ་བའི་གོ་ཆ་ཟེར་མི་འདི་ཨིན་པས། ཡུམ་འབད་བ་ཅིན་དཔལ་གྱི་བློ་གྲོས་ཟེར་མི་འདི་གི་སྲས་ལུ་དེ་ལས་ཏེ་པཎ་ཆེན་ནཱ་རོ་ཏ་པ་འདི་འཁྲུངས་འཁྲུངསམ་ཨིན་པས། ཏེ་ཁོ་རའི་གི་མཚན་ཀུན་ཏུ་བཟང་པོ། ཏེ་ཁོ་ལུ་སྲིངམོ་ཅིག་འདུག། སྲིངམོ་ལྕམ་དཔལ་གྱི་ཡེ་ཤེས་ཞེས་བྱ་སྟེ་ལྕམ་སྲིང་གཉིས་སོ་ཟེར་ཨིན་མས། ད་དེ་ལས་དེ་ཆེར་སྐྱེས་ནས་བྲམ་ཟེ་ལས་དྲུག་ལ་སོགས་པའི་ཕྱི་རོལ་པའི་རིག་པའི་གནས་ཐམས་ཅད་ཁོང་དུ་ཆུད་ཟེར། ད་དེ་ལས་ནཱ་རོ་པ་དང་ཨ་ནི་རྒྱལ་པོའི་གི་སྲས་ལུ་འཁྲུངས། མཚན་ཀུན་ཏུ་བཟང་པོ་ཟེར་གསོལ་སྦེ་སྦེ་ཏེ་རིམ་པ་བཞིན་དུ་སྦེ་ཏེ་བྲམ་ཟེ་ཁོང་རའི་གི་ནང་གསེས་ཀྱི་ད་བྲམ་ཟེ་གི་ཏེ་ད་སྦྱངས་པའི་གི་ཡོན་ཏན་རིག་པའི་གི་གནས་འདི་ཚུ་ལས་དྲུག་ལ་སོགས་པའི་གི་ཕྱི་རོལ་པའི་གི་རིག་པའི་གནས་ཐམས་ཅད་ཏེ་ཁོ་གིས་ཁོང་དུ་ཆུད། དེ་ལས་ཁོ་ར་རང་བཞིན་གྱིས་སྦེ་ཏེ་རིགས་སད་དེ་གིས་སྦེ་སངས་རྒྱས་ཀྱི་བསྟན་པ་ལུ་དད་ནས་ཡབ་ཡུམ་ལ་གནང་བ་ཞུས་ཏེ་ཟེར། སངས་རྒྱས་ཀྱི་བསྟན་པ་ལུ་དད་དེ་གིས་སྦེ་ཁོ་ར་རིགས་འདི་ཏེ་ནང་པའི་གི་རིགས་མེན་པས་པ། དེ་ལས་སངས་རྒྱས་ཀྱི་བསྟན་པ་ལུ་ཁོ་ར་རང་བཞིན་གྱིས་དད་པ་སྐྱེས་ཏེ་གིས་སྦེ་ཏེ་ཡབ་ཡུམ་ལུ་གནང་བ་ཞུ་ཞིནམ་ད་ང་ནང་པ་ལུ་འཛུལ་དགོ་པས་ཟེར་ཞུ་སྟེ་གིས་སྦེ་ཏེ་དེ་བ་ཡར་ཡུལ་ཁ་ཆེ་གི་ཡུལ་ལུ་ཡུལ་དེ་ཉིད་ནང་ལུ་ཏེ་ད་ང་བཅས་ར་ད་ལྟོ་མངོན་པ་མཛོད་ལ་སོགས་པ་བརྩམ་དགོ་མི་དེ་ཏེ་ང་བཅས་ཀྱི་སློབ་དཔོན་ཆེན་པོ་སངས་རྒྱས་གཉིས་པ་དབྱིག་གཉེན་ཏེ་ཡར་ཁ་ཆེ་ལུ་བྱོན། དེ་ལས་ཏེ་མུ་སྟེགས་ཁ་ཆེ་ལུ་ང་བཅས་ཀྱི་ཉན་ཐོས་བྱེ་བྲག་སྨྲ་བའི་ལུགས་ཀྱི་དེ་ལས་ཏེ་སྡེ་སྣོད་འདི་ཚུ་ཡར་ལས་སྦྱངས་ཏེ་གིས་མཁས་པ་ཐེ་ཐོབ་སྦེ་འདུག་པ་སྨོ། ཨ་ནི་ཡུལ་དེ་ཉིད་ཀྱི་དགྲ་བཅོམ་པ་500་གི་བཞུགས་གནས་བདུད་རྩི་འབྱུང་བའི་གཙུག་ལག་ཁང་ཞེས་བྱ་བ་ནང་ལུ། ད་ཡུལ་དེ་ཉིད་ཟེར་བ་ཅིན་ད་ཁ་ཆེ་གི་ཡུལ་དཔེ་མེད་ཀྱི་དེ་ནང་ལུ་ཏེ་དགྲ་བཅོམ་པ་500་བཞུགས་པའི་གི་གནས་བདུད་རྩི་འབྱུང་བའི་གཙུག་ལག་ཁང་ཟེར་མི་ནང་ལུ་ཏེ་ད་གྲུབ་མཐའ་འབད་བ་ཅིན་ཐེག་དམན་གྱི་ནང་ལས་བྱེ་བྲག་སྨྲ་བའི་འདུལ་བ་འཛིན་པ་ཏེ་ཛི་ན་མི་ཏྲ་ཟེར་མི་དེ་ལས་ཏེ་རབ་ཏུ་བྱུང་སྟེ་གིས་སྦེ་ཏེ་རབ་ཏུ་བྱུང་ཟེར་བ་ཅིན་དགེ་ཚུལ་གྱི་སྡོམ་པ་བཞེས་ཏེ་གིས་སྦེ་ཏེ་མཚན་ཆོས་ཀྱི་རྒྱལ་མཚན་ཟེར་ཏེ་དེ་སྦེ་སླབ་ཨིན་པས་གསུངས། སྡེ་སྣོད་གསུམ་པར་གྱུར་ནས་ཡུལ་དབུས་ནཱ་ལེནྡྲར་བྱོན། སྡེ་སྣོད་གསུམ་པར་ཟེརཝ་ལས་ད་རུང་ཡང་ཉན་ཐོས་ཀྱི་ལུགས་ཀྱི་ཏེ་ཁ་ཆེ་བྱེ་བྲག་སྨྲ་བ། བྱེ་བྲག་སྨྲ་བ་འདི་ལུ་ཡང་ང་བཅས་ར་སྤྱིར་བཏང་གི་ཁ་ཆེ་བྱེ་བྲག་སྨྲ་བ་དང་ཉེ་བ་བྱེ་བྲག་སྨྲ་བ་ཟེར་ཏེ་རྣམ་པ་གཉིས་ཡོད། ཁ་ཆེ་བྱེ་བྲག་སྨྲ་བ་དང་ཉེ་བ་བྱེ་བྲག་སྨྲ་བ། དཔེར་ན་སློབ་དཔོན་དབྱིག་གཉེན་བཟུམ་ཅིག་འབད་བ་ཅིན་ཧེ་མ་ད་ ཏེ་ཁ་ཆེ་བྱེ་བྲག་སྨྲ་བ་སློབ་དཔོན་འདུན་བཟང་ཟེར་མི་འདི་གི་ཞབས་ལས་ཏེ་ཡོན་ཏན་སྦྱངས་ཏེ་གིས་མཁས་པ་ཐེ་ཐོན་ཨིན་ལགས། ད་ཉེ་བ་བྱེ་བྲག་སྨྲ་བ་ཟེར་མི་འདི་ཡུལ་དབུས་རྒྱ་གར་ཡུལ་དབུས་ཀྱི་ཏེ་ད་བྱེ་བྲག་སྨྲ་བ་འདི་ཚུ་ལུ་ཉེ་བ་བྱེ་བྲག་སྨྲ་བ་ཟེར་དེ་སྦེ་བཤདཔ་ཨིན་པས། ད་དེ་ལས་ཨ་ནཱ་ལུ་སྡེ་སྣོད་གསུམ་པ་བྱུང་སྟེ་གིས་སྦེ་ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཁ་ཆེ་ལས་སྦེ་ཏེ་མར་ཡུལ་དབུས་ཏེ་ནཱ་ལེནྡྲ་ལུ་བྱོན་བྱོནམ་ཨིན་པས། ནཱ་ལེནྡྲ་ལུ་བྱོན། གནས་བརྟན་ཀླུ་ཡི་སྡེ་ཞེས་བྱ་བ་ལུ་ཏེ་བསྙེན་རྫོགས་ཀྱི་སྡོམ་པ་འདི་ཁོ་ལས་ཞུ་ཞུཝ་མས་ལགས། ནཱ་ལེནྡྲ་ཡི་གི་གནས་བརྟན་ཀླུ་ཡི་སྡེ་ཞེས་བྱ་བ་ལས་ཞེས་བྱ་བ་གི་མཁན་པོ་སྦེ། དེ་ལས་ཨ་ནི་ལས་དེ་ལ་སེམས་ཙམ་དང་ཨ་ཀ་ར་ཤཱནྟི་པ་ཞེས་བྱ་བ་ཟེརཝ་ད་ལུ་ད་དེ་ལ་སེམས་ཙམ་ཟེར་མི་འདི་གི་གྲུབ་མཐའ་འབད་བ་ཅིན་ད་ཨ་ནི་གི་སྐབས་ལུ་ཐེག་ཆེན། ཐེག་ཆེན་གྱི་ནང་ལུ་ཡང་ང་བཅས་ར་གཉིས་ཡོད། སེམས་ཙམ་པ་དང་དེ་ལས་དབུ་མ་དབུ་མ་པ་ཟེར་གཉིས་ཡོད་པའི་གི་ནང་ལས་ཏེ་སེམས་ཙམ་པ་ཨིན་གསུངས་མས། ཨ་ཀ་ར་ཤཱནྟི་པ་ཞེས་བྱ་བ་སློབ་དཔོན་ཨཱརྱ་དེ་བ་གི་སློབ་མ་དང་ཟླ་བ་གྲགས་པའི་གི་སློབ་མ་ཨིན་མི་ཅིག་ཡོད་གསུངས་མས། ཨ་ནི་མས། ཨ་ཀ་ར་ཤཱནྟི་པ་ཟེར་མི་འདི་ཁོ་སློབ་དཔོན་ཨཱརྱ་དེ་བ་གི་སློབ་མ་ཨིན་པས། ཟླ་བ་གྲགས་པའི་སློབ་མ་ཨིན་ཟེར། ཨ་ནི་དང་དེ་ལས་ཀུ་ཀུ་རི་པའི་གི་སློབ་མ་ཆོས་ཀྱི་པའམ་འགྲོ་བཟང་སྙིང་པོ་ཟེར་མི་འདི་ད་ནཱ་རོ་པ་གི་བླ་མ་འདི་ཚུ་ཨིན་སྨ་རེ་ཧེ་མ། ཏེ་གྲུབ་ཐོབ་ཀུ་ཀུ་རི་པའི་གི་སློབ་མ་ཏེ་ཆོས་ཀྱི་པའམ་འགྲོ་བཟང་སྙིང་པོ། དེ་ལས་རིག་སྔགས་འཆང་རྒྱལ་བའི་སྡེ་ལ་སོགས་ལས་ཟེར་ད་ཨ་ནི་འདི་ཚུ་ཁོ་ར་གི་ཧེ་མ་སློབ་དཔོན་འདི་ཚུ་བསྟེན་ཏེ་གིས་སྦེ་རྒྱལ་བའི་སྡེ་ལ་སོགས་པ་ལས་ཐེག་པ་ཆེན་པོ་གཉིས་ཀྱི་གཞུང་ལུགས་རྒྱ་མཚོ་ལྟ་བུའི་གི་ཐོས་པ་མཛད་ཟེར། ཐེག་པ་ཆེན་པོ་ལུ་གཉིས་ཡོད། ཏེ་སེམས་ཙམ་པ་དང་དེ་ལས་དབུ་མ་པ། ད་ང་བཅས་ར་ལ་ལུ་ཅིག་གིས་རྒྱ་ཆེན་སྤྱོད་པའི་ལུགས་དང་ཟབ་མོ་ལྟ་བའི་ལུགས་ཟེར་ལུགས་གཉིས་ཟེརཝ་ད་ལུ་ཨ་ནི་སྦེ་བཙུགས་ཨིན། ལྟ་བ་གི་དབང་དུ་བཏང་བ་ཅིན་སེམས་ཙམ་པ་དང་མེན་གྲུབ་མཐའ་གི་དབང་དུ་བཏང་བ་ཅིན་སེམས་ཙམ་པའི་གྲུབ་མཐའ་དང་དབུ་མ་པའི་གྲུབ་མཐའ་ཟེར་དེ་སྦེ་བཤདཔ་ཨིན་པས། ལུགས་ཀྱི་དབང་དུ་བཏང་བ་ཅིན་ད་ང་བཅས་ར་རྒྱ་ཆེན་སློབ་དཔོན་ཐོགས་མེད་དང་བྱམས་པ་དང་ཐོགས་མེད་ལས་མར་བརྒྱུད་མི་འདི་ཚུ་ལུ་རྒྱ་ཆེན་སྤྱོད་པའི་བརྒྱུད་པ་དང་སློབ་དཔོན་ཀླུ་སྒྲུབ་དང་ཨཱརྱ་དེ་བ་ལས་མར་བརྒྱུད་འོང་མི་འདི་ཚུ་ལུ་ཟབ་མོ་ལྟ་བའི་བརྒྱུད་པ་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་ད་ཀུན་མཁྱེན་རིན་པོ་ཆེ་གི་ཏེ་མཆོད་བསྟོད་བསྟོད་ཚོགས་ཀྱི་རིམ་པ་ནང་ལུ་ཏེ་བརྒྱུད་པ་གསུམ་ཟེར་བའི་སྐབས་སུ་ལུ་ཏེ་ཉམས་ལེན་བྱིན་རླབས་ཀྱི་བརྒྱུད་པ། རྒྱ་ཆེན་སྤྱོད་པའི་བརྒྱུད་པ། ཟབ་མོ་ལྟ་བའི་བརྒྱུད་པ་སྦེ་ཏེ་ཨ་ནི་སྦེ་བཞགཔ་ད་ལུ་ཏེ་ཀུན་མཁྱེན་རིན་པོ་ཆེ་གི་ཆོས་བརྒྱུད་རིམ་པ་འདི་ཚུ་ནང་ལུ་ཏེ་ང་བཅས་ར་དང་པ་ར་ཏེ་སྟོན་པ་སངས་རྒྱས་རྗེ་བཙུན་འཇམ་དཔལ་དབྱངས། ཡོད་མེད་ཆོས་ཀྱི་ཀླུ་སྒྲུབ་འཕགས་པ་ལྷ། ཟླ་བ་གྲགས་པ་རིག་པའི་ཁུ་བྱུག་སོགས། ཟབ་མོ་ལྟ་བའི་བརྒྱུད་ལ་གསོལ་བ་འདེབས་སོ་ཡོདཔ་སྨོ། བྱམས་པ་ཐོགས་མེད་དབྱིག་གཉེན་ཆོས་ཀྱི་སྡེ། ཆོས་ག་ཅི་ལ་ད་དེ་ཚུ་ཆོས་ཡང་མི་ཆོས། གསེར་བཟང་ཀུན་བཟང་ལེགས་ཉེས་གསེར་གླིང་པ། རྒྱ་ཆེན་སྤྱོད་པའི་བརྒྱུད་ལ་ཟེར་དེ་ལས། དེ་ལས་ག་ཅི་ལོ། ཏེ་ནཱ་ལས་མར་ཏེ་རྡོ་རྗེ་འཆང་ལས་འབད་ཞིནམ་ལས་དེ་ལས་ཏེ་ང་བཅས་ར་མཆོག་གཟིགས་ཏི་ལི་པ་ལ་ནཱ་རོ་པ། དཔལ་མཆོག་འབྲོམ་པའི་འོད་དང་མར་མེ་མཛད། ཉམས་ལེན་བྱིན་རླབས་བརྒྱུད་པ་ཟེར་ཨ་ནི་སྦེ་བཞགཔ་ད་ལུ་བརྒྱུད་པ་གསུམ་ཟེར་ཏེ་རྩིས་ཀྱི་གནས་སྐབས་ནང་ལུ་ཏེ་ད་ཟབ་མོ་ལྟ་བའི་བརྒྱུད་པ། རྒྱ་ཆེན་སྤྱོད་པའི་བརྒྱུད་པ། ཏེ་གསང་སྔགས་འབད་དགོ་ལས་ཉམས་ལེན་བྱིན་རླབས་ཀྱི་བརྒྱུད་པ་ཟེར། དེ་གི་ནང་ལས་ད་ལྟོ་ནཱ་རོ་པ་གིས་ཏེ་ནཱ་ལེནྡྲ་ལུ་མ་བྱོན་མི་གི་ཧེ་མ་ཁོ་ར་ཁ་ཆེ་བྱེ་བྲག་སྨྲ་བའི་གི་ལུགས་འཛིན་པ་ཨིན་མས། ནཱ་ལེནྡྲ་ལུ་བྱོན་ཞིནམ་ལས་གནས་བརྟན་ཀླུ་ཡི་སྡེ་ལས་དེ་ལས་ཏེ་བསྙེན་པར་རྫོགས་པའི་སྐབས་ལུ་སེམས་ཙམ་པ་ཨིན་མས། དེ་ལས་མར་འབད་ཞིནམ་ལས་ཏེ་ང་བཅས་ར་སློབ་དཔོན་ད་ལྟ་ང་བཅས་ར་ག་ཅི་ལོ་ཆོས་ཀྱི་པའམ་འགྲོ་བཟང་སྙིང་པོ། དེ་བཟུམ་སྦེ་རིག་སྔགས་འཆང་རྒྱལ་བའི་སྡེ་ལ་སོགས་པ་ལས་ཏེ་གཞུང་ལུགས་འདི་ཚུ་གསན་མི་སྒོ་ལས་ཐོས་པ་མཛད་པའི་སྐབས་ལུ་དེ་ལས་ཏེ་སྡེ་གཉིས་ཆ་ར་གི་རྒྱ་ཆེན་སྤྱོད་པའི་ལུགས་དང་ཟབ་མོ་ལྟ་བའི་ལུགས་གཉིས་ཆ་ར་ལུ་ཏེ་ཐོས་བསམ་འདི་ཚུ་སྦྱངས་པ་དབྱེར་མེད་པ་སྦེ་མཛད་ཅི་ཟེར་བ། མི་བརྗེད་པའི་གཟུངས་ཐོབ་པས་བློ་གྲོས་ཀྱི་ནོར་བུ་བཙུན་པ་ཟེར། ད་གནམ་མེད་ས་མེད་ད་སློབ་དཔོན་ནཱ་རོ་པ་དེ་ཏེ་ཁོ་ར་ཞལ་བཞུགས་པའི་སྐབས་ལུ་ཁོ་བཟུམ་ག་ཡང་མེད་པའི་ལོ་རྒྱུས་མས་མཁས་པ་ལགས། ཨ་ནི་འབདཝ་ད་ལུ་མི་བརྗེད་པའི་གཟུངས་ཐོབ་པ་འབད་ནི་དེ་གིས་བློ་གྲོས་ཀྱི་ནོར་བུ་བཙུན་པ་ཟེར་ད་ཆོས་མ་མཁྱེནམ་ཟེར་མི་དེ་ག་ནི་ཡང་མེད་པ། དེ་ལས་དཔེ་བཞག་པ་ཅིན་ཧེ་མ་འབད་བ་ཅིན་སློབ་དཔོན་སངས་རྒྱས་ད་སངས་རྒྱས་གཉིས་པ་དབྱིག་གཉེན་ཟེར་གནམ་མེད་ས་མེད་ཀྱི་མཁས་པའི་གི་དཔེ་བཞག་ས་དབྱིག་གཉེན་ཨིན་པས། ད་ནཱ་རོ་པ་བཟུམ་ཅིག་འབད་ས་ཅིག་རུང་དབྱིག་གཉེན་ལས་ལྷགཔ་མ་ཤེས་ཏེ་མ་ཤེསཔ་སྦེ་ཨ་ནི་སྦེ་ཡོད་ཟེར་མས་པ། དེ་འབད་ནི་དེ་གིས་དབྱིག་གཉེན་ལ་དོ་ཡས་ཟེར། ད་ཨ་ནི་འབདཝ་ད་ལུ་ཐམས་ཅད་དུ་གནས་བརྟན་འཛིན་པ་གནས་བརྟན་བསྟན་པ་འཛིན་པ་ཟེར་ཏེ་ཁོ་གི་མཚན་ལུ་ཡོངས་གྲགས་ཨ་ནི་སྦེ་འགྱོ་འགྱོཝ་ཨིན་ཟེར། དེར་མུ་སྟེགས་བྱེད་ཀྱི་རྒོལ་བ་གླང་པོ་ཆེན་པོ་ལྟ་བུའི་མཁྱེན་པ་དང་རྩོད་པའི་གྲྭ་ར་འདུལ་བ་ལ་སྨྲ་བའི་སེང་གེ་ཟེར་ནཱ་ལེནྡྲ་ལུ་བཞུགས་པའི་སྐབས་ལུ་ཏེ་ལ་ལུ་ཅིག་གིས་ང་བཅས་ར་བྱང་སྒོ་སྲུང་བའི་པཎྜི་ཏ་དེ་ནཱ་ལེནྡྲ་སྦེ་བརྩིཝ་མས་པ། དེ་མེན་མས། བྱང་སྒོ་སྲུང་བའི་པཎྜི་ཏ་ཤར་སྒོ་སྲུང་བའི་པཎྜི་ཏ་ལྷོ་སྒོ་སྲུང་བའི་པཎྜི་ཏ་ནུབ་སྒོ་སྲུང་བའི་པཎྜི་ཏ་བྱང་སྒོ་སྲུང་བའི་པཎྜི་ཏ་སྦེ་ཡོད་མི་དེ་ཕར་ཏེ་བི་ཀྲ་མ་ཤི་ལའི་གཙུག་ལག་ཁང་ལུ་ཨིན་ཟེར་མས་པ། ནཱ་ལེནྡྲ་ལུ་དེ་སྦེ་ཡོད་པའི་གི་ལོ་རྒྱུས་མིན་འདུག་ལགས། ད་ཨ་ནི་འབདཝ་ད་ནཱ་རོ་པ་ལོག་ཤུལ་ཤུལ་ལས་དེ་ལས་ཕར་བི་ཀྲ་མ་ཤི་ལའི་གཙུག་ལག་ཁང་ལུ་ཏེ་བྱང་སྒོ་སྲུང་བའི་པཎྜི་ཏ་སྦེ་བཞུགས་བཞུགསཔ་འབད་ནི་དེ་གིས་ཏེ་ཨ་ནི་སྦེ་ཏེ་ཡོངས་གྲགས་དེ་ཨ་ནི་སྦེ་ཏེ་འགྱོ་ནུག། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལེནྡྲ་ལུ་བཞུགས་པའི་སྐབས་ལུ་དེར་མུ་སྟེགས་བྱེད་ཀྱི་རྒོལ་བ་གླང་པོ་ཆེན་པོ་ལྟ་བུའི་མཁྱེན་པ་དང་རྩོད་པའི་གྲྭ་ར་འདུལ་བ་ལ་སྨྲ་བའི་སེང་གེ་བཟུམ་ཅིག་ཨིན་ཟེར། དཔེ་བཞག་པ་ཅིན་ང་བཅས་ར་ཏེ་རི་དྭགས་ཀྱི་ནང་ལས་རི་དྭགས་གཅན་གཟན་གྱི་ནང་ལས་ཏེ་དབང་ཆེ་ཤོས་དེ་ཏེ་ང་བཅས་ར་ སེང་གེ་ཨིན་གསུངམ་མས། ཐ་ན་གཞན་འདི་ལུ་གླང་ཆེན་འདི་ཚུ་ཡང་ཟིལ་གྱིས་གནོན་ཚུགས་མི་འདི་སེང་གེ་ཨིན་ཟེར། ཨ་ནི་བཟུམ་སྦེ་མུ་སྟེགས་བྱེད་ཀྱི་རྒོལ་བ་དཔེ་བཞག་པ་ཅིན་གླང་ཆེན་བཟུམ་འདི་ཚུ་དེ་ལས་ཨ་ནི་ཚུ་རྒྱུད་ལུ་ཡོད་པའི་ཁེངས་པ་ང་རྒྱལ་འདི་ཚུ་རྩོད་པའི་གི་སྒོ་ནས་བཅོམ་ཚུགས་མི་གི་ཏེ་ད་སྨྲ་བའི་སེང་གེ་ཨིན་ཟེར་གོ། རང་དང་གཞན་གྱི་སྡེ་པ་ཐམས་ཅད་ཀྱིས་རྩོད་མེད་ཅེས་བསམ་ཟེར། ད་ཏེ་ནཱ་རོ་པ་ཟེར་མི་འདི་མཁས་པ་ཨིནམ་ལས་རང་ལུགས་ནང་པ་སངས་རྒྱས་པ་རྐྱངམ་ཅིག་མེན་པར་གཞན་ཕྱི་རོལ་མུ་སྟེགས་པའི་གི་སྡེ་འདི་ཚུ་གིས་དཔལ་ནཱ་རོ་ཏ་པ་ཟེར་གནམ་མེད་ས་མེད་མཁས་པ་སྦེ་དེ་སྦེ་ཁས་ལེན་མི་ཨིན་གསུངམ་མས། དཔལ་འཇིགས་མེད་གྲགས་པ་ཞེས། ད་ཨ་ནི་སྐབས་སུ་ལུ་མཚན་རང་དང་གཞན་གྱི་སྡེ་པ་ཐམས་ཅད་ཀྱིས་ཏེ་ད་རྩོད་པ་མེད་པ་ཁོ་གི་མཚན་ལུ་དཔལ་འཇིགས་མེད་གྲགས་པ་ཟེར་ཏེ་དེ་སྦེ་ཞུ་ཡི་གསུངམ་མས། དཔལ་འཇིགས་མེད་གྲགས་པ་ཞེས་བསྔགས་ཏེ་ལུང་དང་རིགས་པ་སྨྲ་བ་ཐམས་ཅད་ཀྱི་གཙུག་གི་ནོར་བུ། ད་ཨ་ནི་གི་སྐབས་ལུ་ཁོ་ར་ཞལ་བཞུགས་པའི་གི་དུས་དེའི་ཚེ་དེའི་དུས་ནང་ལུ་ཏེ་ནཱ་རོ་ཏ་པ་བཟུམ་ག་ཡང་མེད་པར་འབད་ནི་འདི་གིས་ཏེ་ད་ཁོ་ཏེ་མཁས་པ་དང་གྲུབ་པ་ཏེ་ལྷག་པར་དུ་མཁས་པ་རིགས་པ་སྨྲ་བ་ཐམས་ཅད་ཀྱི་ཏེ་གཙུག་གི་ནོར་བུ་བཟུམ་ཅིག་སྦེ་ང་བཅས་ར་སྤྱིའི་གཙུག་གི་ནོར་བུ་བཟུམ་ཅིག་སྦེ་ཕར་གིས་ཏེ་ཁོ་ལུ་ཏེ་ད་བརྩི་བཀུར་དང་ཏེ་གུས་ཞབས་ད་ཨ་ནི་སྦེ་ཡོད་པས་ཟེར་ལོ་རྒྱུས་མས་ལགས། དེར་ནཱ་ལེནྡྲའི་མཁན་པོ་མཛད་དེ་བསྟན་པ་ཡུན་རིང་དུ་བསྐྱངས་པས་རྒྱལ་སྲས་ནཱ་ལེནྡྲ་པ་ཟེར་ཡར་མགུ་ལས་ལོ་རྒྱུས་ཆུང་ཀུ་ཅིག་ཐོན་ཡོདཔ་སྨོ། ད་ཨ་ནཱ་ནཱ་ལེནྡྲ་གི་མཁན་པོ་མཛད་དེ་ནཱ་ལེནྡྲ་གི་བསྟན་པ་ཡུན་རིང་སྦེ་བསྐྱངས་ཏེ་བཞུགས་ནི་འདི་གིས་ཏེ་ཁོ་ལུ་མཚན་ལུ་ཡང་རྒྱལ་སྲས་ནཱ་ལེནྡྲ་པ་ཟེར་དེ་སྦེ་གྲགས་པའི་གྲགས་ཤིང་ཟེར། ད་དེ་ལས་སློབ་དཔོན་ཙི་ལུ་པས་དེར་བྱོན་ཏེ་དཔལ་དུས་ཀྱི་འཁོར་ལོ་ལེགས་པར་བཤད་པ་ན་ཟེར་ཡར་སྔ་རོ་གོང་ལས་མར་ཏེ་ང་བཅས་ཏི་ལི་པ་དང་ཙི་ལུ་པ་འདི་གཅིག་ཨིན་ཟེར། སློབ་དཔོན་ཙི་ལུ་པ་གིས་ནཱ་ལེནྡྲ་ལུ་བྱོན། ནཱ་ལེནྡྲ་ཡི་གི་སྒོ་ཐེམ་གྱི་མགུ་ལས་ཕར་ལུ་ཏེ་གང་གིས་ཏེ་མཆོག་གི་དང་པོ་སངས་རྒྱས་མི་ཤེས་པ་དེ་ནི་མཚན་ཡང་དག་པ་མི་ཤེས་ལོ། མཚན་ཡང་དག་པ་མི་ཤེས་པ་དེ་ནི་སངས་རྒྱས་ཀྱི་གོ་འཕང་མི་ཤེས་ཟེར་དྲིཝ་ད་ལུ་ཏེ་དེ་ནང་ནཱ་ལེནྡྲ་ཡི་པཎྜི་ཏ་ཐམས་ཅད་ཀྱིས་རྩོད་དེ་འབདཝ་ད་ལུ་ཏེ་ཆ་མཉམ་གྱིས་ཏེ་སློབ་དཔོན་ཙི་ལུ་པ་འདི་མཁས་པ་དང་མཁས་པ་ཨིནམ་ཧ་གོ་སྟེ་ཁོ་གི་ཞབས་ལུ་གཏུགས། དཔལ་དུས་ཀྱི་འཁོར་ལོ་ལ་སོགས་པ་ཏེ་ད་གསང་སྔགས་ཀྱི་རྒྱུད་སྡེ་འདི་ཚུ་ནཱ་ལེནྡྲ་ལུ་ཨ་ནི་གི་སྐབས་ལུ་དར་དོ་མས་སྨོ། ཨ་ནི་གི་སྐབས་ལུ་ཏེ་ད་སློབ་དཔོན་ཙི་ལུ་པས་ཏེ་ནཱ་ལེནྡྲ་ལུ་བྱོན་ཏེ་གི་སྦེ་དཔལ་དུས་ཀྱི་འཁོར་ལོ་ལེགས་པར་བཤད་པ་ན་ཟེར། འཁོར་པཎྜི་ཏ་500་དང་བཅས་པས་ཞབས་ལ་བཏུད་པས་དེ་ལ་དུས་ཞབས་པ་ཆེན་པོ་ཟེར། ཨ་ནི་སློབ་དཔོན་ཙི་ལུ་པ་ལུ་ད་ནཱ་ལེནྡྲ་ལུ་བྱོན། ཁོ་གིས་དཔལ་དུས་ཀྱི་འཁོར་ལོ་འདི་ཚུ་བཤདཔ་ད་ལུ་ཏེ་འཁོར་པཎྜི་ཏ་500་དང་བཅས་པ་གིས་སློབ་དཔོན་ཙི་ལུ་པ་གི་ཞབས་ལུ་བཏུད་དེ་འབདཝ་ད་ལུ་ཏེ་སློབ་དཔོན་ཙི་ལུ་པ་ལུ་དུས་ཞབས་པ་ཆེན་པོ་ཟེར། ད་འདི་ཉིད་ལ་དུས་འཁོར་ཞབས་ཆུང་བ་ཟེར། ད་ཨ་ནི་འབདཝ་ད་ལུ་སློབ་དཔོན་ཙི་ལུ་པ་ལུ་དུས་ཞབས་ཆེ་བ། དེ་ལས་དཔལ་ནཱ་ལེནྡྲ་པ་རྒྱལ་སྲས་ནཱ་ལེནྡྲ་པ་ནཱ་རོ་པ་ལུ་དེ་ལས་དུས་ཞབས་ཆུང་བ་ཟེར་ཏེ་དེ་སྦེ་གྲགས་ནུག་གསུངས་མས། དུས་ཞབས་ཆེ་ཆུང་། ད་དུས་ཞབས་ཟེར་མི་འདི་ག་ཅི་སྨོ་ཟེར་བ་ཅིན་དཔལ་དུས་ཀྱི་འཁོར་ལོ་གི་རྒྱུད་སྡེ་ལུ་མཁས་པ་འབད་ནི་འདི་གིས་ད་དེའི་རྒྱུད་སྡེ་ཆེ་བའི་གི་ཏེ་བྱེད་ལས་ལས་བརྟེན་ཏེ་གི་མཚན་དུས་ཞབས་ཟེར་དེ་སྦེ་ཞུ་ཞུཝ་ཨིན་པས། དཔལ་དུས་ཀྱི་འཁོར་ལོ་དབང་མདོར་བསྟན་གྱི་འགྲེལ་པ། ད་ནཱ་རོ་པ་གིས་ག་ཅི་མཛད་ཅི་ཟེར་བ་ཅིན་དཔལ་དུས་ཀྱི་འཁོར་ལོ་གི་དབང་མདོར་བསྟན་གྱི་འགྲེལ་པ། དེ་ལས་དགྱེས་རྡོར་འདུས་པ་རྒྱུད་ཕྱི་མ་ལ་སོགས་པའི་གི་འགྲེལ་པ་མཛད་དེ། ཡོངས་སུ་རྫོགས་པའི་པཎྜི་ཏ་ཆེན་པོ་ཡ་ཤ་བྷ་དྲ་སྙན་གྲགས་བཟང་པོ་ཞེས་སུའང་འཇིག་རྟེན་ན་སྒྲོག་གོ་ཟེར། ད་ནཱ་རོ་པའི་མཚན་གྱི་རྣམ་གྲངས་ཨིན་མས། ད་ཨ་ནི་གི་སྐབས་ལུ་ཏེ་ནཱ་རོ་པ་གིས་ཏེ་ད་སློབ་དཔོན་དུས་ཞབས་པ་ཆེན་པོ་ཙི་ལུ་པའི་ཞབས་ལས་ཏེ་དཔལ་ལྡན་དུས་ཀྱི་འཁོར་ལོ་འདི་ཚུ་གསན་བསམ་མཛད། ཏེ་མཐར་ཕྱིན་ཏེ་གི་སྦེ་དཔལ་དུས་ཀྱི་འཁོར་ལོ་གི་དབང་མདོར་བསྟན་གྱི་འགྲེལ་པ་དགྱེས་རྡོར་དེ་བཟུམ་སྦེ་འདུས་པ་རྒྱུད་ཕྱི་མ་ལ་སོགས་པའི་གི་འགྲེལ་པ་འདི་ཚུ་མཛད་དེ་ཡོངས་སུ་རྫོགས་པའི་པཎྜི་ཏ་ཆེན་པོ་ཡ་ཤ་བྷ་དྲ་སྙན་གྲགས་བཟང་པོ་ཞེས་ཡང་ཏེ་མཚན་ཨ་ནི་སྦེ་འཇིག་རྟེན་ན་ཡོངས་སུ་གྲགས་ནུག་ཟེར་མས། དེ་ལྟ་བུའི་རིང་པོ་ཞིག་ཏུ་བསྟན་པ་བསྐྱངས་ཟེར། ད་ཨ་ནི་སྦེ་ནཱ་ལེནྡྲ་ལུ་ཧེ་མ་ཏེ་མདོ་ཡི་བསྟན་པ་ལོག་ཕྱིས་སུ་སྔགས་ཀྱི་བསྟན་པ་ཏེ་མདོ་སྔགས་ཀྱི་བསྟན་པ་ཟུང་དུ་འབྲེལ་ཏེ་གི་སྦེ་ཏེ་ད་བསྟན་པ་བསྐྱངས་ཏེ་གི་སྦེ་བཞུགས་པའི་གི་མཐའ་མ་ལུ་དགོངས་པ་བཞེས་ནས་ཅུང་ཟད་མཉམ་པར་བཞག་པ་ན། ད་དེ་སྦེ་མི་བཏུབ་པས། ད་ང་ཡང་སྒོམ་རྐྱབ་དགོ་པས་མནོ་སྟེ་གི་སྦེ་ཏེ་ཨ་ཙི་ཅིག་ཐུགས་མཉམ་པར་བཞག་སྟེ་གི་སྦེ་ད་ལྟཝ་ཨིན་ཟེར་མས་པ། ཅུང་ཟད་མཉམ་པར་བཞག་པ་ན། རང་གི་སེམས་བ་འཇོ་ཡི་ནུ་མ་འཐེན་པའི་ཡུད་ཙམ་ཡང་མི་གནས་པ་ཟེར། སེམས་འདི་ཏེ་མཉམ་པར་བཞག་སྟེ་ད་སྒོམ་རྐྱབ་དགོ་པས་ཟེར་ཏེ་མཉམ་པར་བཞག་སྟེ་ཏེ་མཛད་པའི་སྒོ་ལས་ཏེ་སེམས་འདི་རྩེ་གཅིག་ལུ་གནས་མ་ཚུགས་པར། དཔེ་བཞག་པ་ཅིན་བ་འཇོ་ཡི་ནུ་མ་འཐེན་པའི་ཡུད་ཙམ་ཟེར་བ་ཅིན་ང་བཅས་ཨོམ་འཇོཝ་ད་བ་འཇོཝ་ད་བ་ཡི་ཨོམ་མར་ལག་པ་གིས་མར་འཐེན་དགོ་པ་སྨོ། ཨ་ནི་སྦེ་འཐེན་མི་དུས་ཚོད་འདི་ག་དེམ་ཅིག་འོང་། སེ་ཀེནཌ་གཅིག་གཉིས་ཅིག་གིས་མི་འགོར་བ་ཏེ། ཨ་ནེམ་ཅིག་གི་ཡུན་ཡང་སེམས་འདི་ཏེ་རྩེ་གཅིག་གུ་གནས་མ་ཚུགས་པར། དེ་ལས་སེམས་ལ་དབང་ཐོབ་པའི་གདམས་པ་ཞིག་དགོས་པར་འདུག་སྟེ། སུ་ཞིག་གིས་སྟོན་པར་འགྱུར་སྙམ་པ། ཝའི་ད་དེ་སྦེ་འདི་མེན་མེན་མེན། ད་སེམས་འདི་མཉམ་པར་བཞག་ནི་འདི་གནམ་མེད་ས་མེད་ལཱ་ཁག་འདུག། ད་སེམས་ལ་དབང་ཐོབ་པའི་གི་གདམས་ངག་ཅིག་འདུག་དགོ་པས། ད་ནི་ག་ཟེར་མི་འདི་གིས་སྟོན་ཚུགས་ག་ཟེར། ད་རང་གི་སེམས་ཀྱི་ངོ་བོ་ངོ་སྤྲོད་པའི་གི་བླ་མ་ཅིག་དགོ་ནི་ཨིན་པས་ཟེར་ཐུགས་བཞེད་གནང་གནངམ་ཨིན་པས། ད་ཨ་ནེམ་ཅིག་ག་ཏེ་ཡོད་ག་ཟེར་ཐུགས་བཞེད་གནངམ་ད་ལུ་དུས་ལ་བབ་པར་གཟིགས་ནས་རྒྱུད་ཀྱི་གླེགས་བམ་ཞིག་ཁ་ཕྱེ་ཟེར། དེ་ལས་ཏེ་ད་ ག་དེ་སྦེ་ཨིན་རུང་ད་གཙོ་བོ་འདི་ང་བཅས་ར་ཏེ་མ་བསྒོམས་པའི་སངས་རྒྱས་ཟེར་མི་འདི་ཏེ་ད་མིན་འདུག། ག་ར་ཏེ་ད་ང་བཅས་ར་མཐར་ཐུག་ལུ་ཏེ་ད་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ག་ཅི་གི་མཁས་པ་ཨིན་ཏེ་འབད་ས་ཅི་རུང་ཏེ་ད་རང་གི་སེམས་ཀྱི་ངོ་བོ་འདི་རྩད་མ་ཆོད། དེ་གི་དོན་དུ་མ་རྟོགས་པ་ཅིན་སངས་རྒྱས་པའི་གི་ཐབས་མིན་ནུག་པ་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་དུས་ལུ་བབ་པ་གཟིགས་ཏེ་གི་སྦེ་གསང་སྔགས་ཀྱི་རྒྱུད་སྡེ་གི་གླེགས་བམ་ཅིག་ཏེ་ཁ་ཕྱེ་གི་སྦེ་ཏེ་ཞལ་ཕྱེ་སྦེ་མཇལ་མཇལཝ་ཨིན་པས། གཟིགསཔ་ད་ལུ་དེ་ལ་གཟིགས་རྟོག་བྱེད་པའི་སྐབས་ཟེར་ཨ་ནི་གསང་སྔགས་ཀྱི་རྒྱུད་སྡེ་ཅིག་ཏེ་ཁ་ཕྱེ་སྦེ་སྦེ་ད་ཨ་ནཱ་ལུ་གཟིགས་རྟོག་བྱེད་པའི་སྐབས་ཁོ་གི་གདོང་ཁ་ལུ་ཚུར་དྲི་མ་ཏེ་ནཱ་ཡུ་རུ་ཡུ་རུ་ཡུ་རུ་འབད་མི་ཅིག་ཏེ་འོང་ཡི་ཟེར་མས། ཝའི་ད་ལུ་ཚུར་དྲི་མ་ཅིག་ཐོན་ཡི་ཟེར། ང་བཅས་འབད་བ་ཅིན་རྫོང་ཁ་ནང་འབད་བ་ཅིན་གྱིབ་མ་ཟེར་སླབ་མས་སྨོ། ཏེ་གྱིབ་མ་ནཱ་ཡུ་རུ་ཡུ་རུ་འབད་མི་ཅིག་ཐོན་ཡི་ཟེར་མས་པ། ཏེ་ག་ཨིན་ན་མནོ་སྟེ་གི་ཨ་ནི་སྦེ་ཏེ་ད་གཟིགསཔ་ད་ལུ་བུད་མེད་མི་སྡུག་པའི་མཚན་མ་18ཡོད་པ་འཇིགས་སུ་རུང་བ་ཞིག་རྒྱབ་ན་སྣང་ཟེར། ཨ་ནི་སྦེ་རྒྱབ་ཁ་ལུ་གཟིགས་པའི་སྒང་ལས་ཏེ་བུད་མེད་གནམ་མེད་ས་མེད་ཁམས་ལོག་སི་སི་མི་སྡུག་པའི་མཚན་མ་18ཀྱིས་བརྒྱན་པ་ཅིག་ཏེ་ཁོ་གི་རྒྱབ་ཁར་འདུག་གསུངས་མས། ད་ཨ་ནི་ཨམ་ཁམས་ལོག་སི་སི་དེ་གིས་སླབ་མས་གསུངས་མས། ནཱ་རོ་པ་ལུ་དེ་ན་རེ། ཁྱོད་ཀྱིས་ཀློག་པ་དེའི་ཚིག་ཤེས་སམ་དོན་ཤེས་ཟེར་ཟེར། ཝའི་ཁྱོད་ད་རེས་རྒྱུད་སྡེ་ཅིག་ལྷག་སྟེ་ཏེ་གསང་སྔགས་ཀྱི་རྒྱུད་སྡེ་ཁྱོད་ཀྱིས་ལྷག་མི་འདི་ཁྱོད་ཀྱིས་ཚིག་ཤེསཔ་སྨོ་དོན་ཤེསཔ་སྨོ་ཟེར་ཏེ་དྲི་དོ་ཨིན་མས། དེ་ལས་ནཱ་རོ་པ་གིས་ཚིག་ཤེས་བྱས་པས། ཚིག་ཤེས་ཟེར། རྒྱུད་སྡེ་འདི་གི་ཚིག་འདི་ང་གིས་ཤེས་ཟེརཝ་ད་ལུ་དེ་ལས་གནམ་མེད་ས་མེད་དགའཝ་མས་ཟེར་མས་ཨམ་རྒན་གྱིས་འདི། ཏེ་ཚིག་གིས་མི་དོ་དོན་ཤེས་ཟེརཝ་ད་ད་ཨམ་འདི་ངུཝ་མས་ཟེར་མས། ཁོ་གིས་དོན་དག་ཤེས་ཟེརཝ་ད། དེ་ལས་ཏེ་ཝའི་ག་དེ་སྦེ་ཨིན་ན་མནོ། དེ་ལས་ཏེ་ཁོ་གིས་དྲི་དོ་མས། ཨམ་རྒན་གྱིས་དེ་ལུ་ཝའི་ག་དེ་སྦེ་སྨོ་ཏེ། ང་གིས་རྒྱུད་སྡེ་གི་ཚིག་ཤེས་ཟེརཝ་ད་ལུ་ཁྱོད་དགའ། དོན་ཤེས་ཟེརཝ་ད་ལུ་ཁྱོད་ངུཝ་མས། ཏེ་དོན་དག་ག་ཅི་སྨོ་ཟེར་ཏེ་དྲི་དོ་མས་པ། དེ་ལ་ངས་ཚིག་ཤེས་བྱས་པ་ལ་དགའ། དོན་ཤེས་བྱས་པ་ལ་ཅིའི་ཕྱིར་མི་དགའ་བར་ངུ་བྱས་པས་ཟེར། ད་ཨམ་རྒན་གྱིས་འདི་གིས་སླབ་མས་ཟེར་མས། དེ་ན་རེ། ཁྱོད་པཎྜི་ཏ་མཁས་པས་ཚིག་ཤེས་ཟེར་བ་དྲང་པོར་སྨྲས་པས་དགའ་བ་ཡིན་ཟེར། ད་ཏེ་ང་ཁྱོད་ཀྱིས་ཚིག་ཤེས་ཟེར་སླབ་པའི་སྐབས་སུ་ང་དགའ་དགོ་མི་འདི་ཁྱོད་པཎྜི་ཏ་མཁས་པ་ཆེན་པོ་ཨིན་མས། ཁྱོད་རྒྱུད་སྡེ་གི་ཚིག་འདི་ཚུ་ཁྱོད་ཀྱིས་ཤེས་ཟེར། དེ་འབད་ནི་འདི་གིས་ང་དགའ་དགོཔ་ཨིན། ཁྱོད་ཀྱིས་ཕྲང་སླབ་མས་ཟེར། དོན་ཤེས་ཟེར་བའི་སྐབས་སུ་ལུ་ང་ངུ་དགོ་མི་འདི་ཁྱོད་ཀྱིས་ཤོབ་རྐྱབ་མས་ཟེར། ཁྱོད་ཀྱིས་རྒྱུད་སྡེ་གི་དོན་མ་རྟོགས་གསུངས་མས་ཏེ་ད། དོན་ཤེས་ཟེར་རྫུན་དུ་སྨྲས་པས་ངུས་སོ་ཟེར། དེ་ལས་འོ་ན་འདིའི་དོན་ཤེས་པ་སུ་ཡོད་བྱས་པས། དེ་འབད་བ་ཅིན་ཨ་ནི་ཏེ་རྒྱུད་སྡེ་གི་དོན་ཤེས་མི་ག་ཡོདཔ་སྨོ་ཟེརཝ་ད་ལུ་ཏེ་ང་ཡི་མིང་པོས་ཤེས་ཟེར། ངེའི་ཕོ་རྒནམ་གྱིས་ཤེས་ཟེར། ཏེ་དེ་སྦེ་སླབ་མས་ཟེར་ཨམ་རྒན་གྱིས། གཞན་གྱིས་མི་ཤེས་ཟེར། ཕོ་རྒནམ་ངེའི་ཕོ་རྒནམ་གྱིས་ཤེས། གཞན་གྱིས་དེའི་དོན་མི་ཤེས་ཟེར། ཏེ་ད་སླབ་མས་ཟེར་མས། ཏེ་དེ་འབད་བ་ཅིན་ཁྱོད་ཀྱི་ཕོ་རྒནམ་ག་ཟེར་མི་འདི་སྨོ་ཟེར་དྲི་དོ་མས། མིང་པོ་སུ་བྱས། ཏི་ལི་པའོ་ཟེར་ནས་མི་སྣང་བ་བྱུང་། ཏེ་ངེ་གི་ཕོ་རྒནམ་ཏི་ལི་པ་ཟེར་མི་འདི་ཨིན་ཟེར་སླབ་པས། ད་ཨམ་རྒན་གྱིས་འདི་ག་ཏེ་མེད་པའི་ཡར་སོ་ཡི་ཟེར་མས་པ། ད་དེ་ལས་མཁའ་འགྲོ་མའི་གི་ལུང་བསྟན་ཡང་དག་པ་ཡིན་མིན་ཡི་དམ་གྱི་བསྙེན་པ་བྱས་པས་ཤེས་སྙམ་ནས་ཟེར་བ། ད་དེ་མ་པ་མཁའ་འགྲོ་མའི་གི་ལུང་བསྟན་ཅིག་ཨིན་མས། ཨིན་རུང་ད་ང་བཅས་ར་མཁའ་འགྲོ་གི་ལུང་བསྟན་འདི་ལུ་ཏེ་ཡང་དག་པ་དང་ཡང་དག་མ་ཡིན་པ་ལེ་ཤ་ཡོད། ད་དེ་ག་དེ་སྦེ་ཨིན་རུང་ད་ཡི་དམ་ལྷ་ཡི་བསྙེན་པ་ཅིག་བཏང་ཞིནམ་ལས་བལྟ་དགོ་པས། ད་ཨ་ནི་ལས་ཤེས་མནོ་སྟེ་གི་སྦེ་ཁ་ཆེའི་དུར་ཁྲོད་བདེ་ལྡན་བྱ་བ་ར་བདེ་མཆོག་ཡི་གེ་བདུན་པའི་གསང་སྔགས་སྡེ་ཟེར། ད་ཡར་ཁ་ཆེ་ལུ་བྱོན། ཏེ་ད་དུར་ཁྲོད་བདེ་ལྡན་ཟེར་མི་ནང་ལུ་བདེ་མཆོག་ཡི་གེ་བདུན་པའི་གི་གསང་སྔགས་ཟེར། ང་བཅས་ར་བདེ་མཆོག་ཡི་གེ་བདུན་པ་ཨོཾ་ཧྲཱིཿ་ཧ་ཧ་ཧཱུྃ་ཧཱུྃ་ཕཊ་ཟེར་མི་འདི་ཨིན། ལྷན་སྐྱེས་དཔའ་བོ་གཅིག་པ། ད་ཨ་ནི་གི་གསང་སྔགས་འདི་བཟླས་འབདཝ་ད་ལུ་ཞག་བདུན་ལུ་སྔགས་འབུམ་གཅིག་སོང་ཡི་ཐོ་རངས་ལ་ཟེར། ཏེ་ཞག་བདུན་ཏེ་ཡི་དམ་ལྷ་ཡི་བསྙེན་པ་སྦྱངས་ཏེ་འབདཝ་ད་ལུ་ཞག་བདུན་ནང་ལུ་ཏེ་སྔགས་འབུམ་གཅིག་ཐོབ་མས་ཟེར་མས། ད་ཨ་ནི་གི་སྔགས་འབུམ་གཅིག་ཐོབ་པའི་གི་དྲོ་པ་ཏེ་ཐོ་རངས་ཟེར་བ་ཅིན་ཏེ་ནམ་ལངས་མ་ལངས་ཅིག་ཁར་ད་ཨ་ནི་ཅིག་ཁར་ལུ་ས་གཡོ་འོད་འབར་སྒྲ་དང་བཅས་པ་བྱུང་ཟེར་བ། ཏེ་ས་གཡོ་ས་ཡོམ་རྐྱབ་འོད་འདི་ཚུ་འབར་དེ་ལས་སྒྲ་འདི་ཚུ་ཨ་ནི་སྦེ་བྱུང་ཡི་ཟེར་མས་པ། ཏེ་བྱུངམ་ད་ལུ་དེ་རིང་ནམ་མཁའ་ནས་ཁྱོད་རྒྱ་གར་ཤར་ཕྱོགས་སུ་སོང་ཞིག། དེ་ན་རྣལ་འབྱོར་དབང་ཕྱུག་ཏི་ལི་པ་ཞེས་བྱ་བ་ཡོད་ཀྱི། དེས་ཁྱོད་རྗེས་སུ་འཛིན་པར་གྱུར་ཏོ་ཞེས་ལུང་བསྟན་ཟེར། ད་ཨ་ནི་ལས་ཏེ་ད་ས་གཡོ་འོད་འབར་ནམ་མཁའ་ལས་སྒྲ་བྱུངམ་ད་སྒྲ་འདི་ལས་ག་དེ་སྦེ་འདུག་ཟེར་བ་ཅིན་ནམ་མཁའ་གི་སྒྲ་འདི་ནང་ལས་ད་ཁྱོད་རྒྱ་གར་ཤར་ཕྱོགས་ལུ་སོང་ཟེར། རྒྱ་གར་ཤར་ཕྱོགས་ནང་ལུ་དེ་ལས་ཏེ་རྣལ་འབྱོར་པ་ཏི་ལི་པ་ཟེར་མི་ཅིག་ཡོད། ད་ཨ་ནི་གིས་ཁྱོད་རྗེས་སུ་འཛིན་ཏེ་གི་སྦེ་ཏེ་ད་ཁྱོད་ཀྱི་དོན་རྒྱུད་སྡེ་གི་དོན་འདི་ཚུ་རྟོགས་པར་འབྱུང་ཟེར་ལུང་བསྟན་དེ་ཨིན་པས་ལགས། དེ་ནས་མཚམས་གྲོལ་ཏེ་ནཱ་ལེནྡྲར་དགེ་འདུན་ལ་གནང་བ་ཞུས་ནས་ཤར་ཕྱོགས་སུ་འགྲོ་བར་བརྩམས་སོ་ཟེར། དེ་ལས་མཚམས་གྲོལ་མར་ཡུལ་ནཱ་ལེནྡྲ་ལུ་བྱོན། དེ་ལས་ཏེ་ད་དགེ་འདུན་ལས་གནང་བ་ཞུ། ད་ང་ཨ་ནེམ་ཅིག་སྦེ་དགོངསམ་ཞུ། ད་རྒྱ་གར་ཤར་ཕྱོགས་ལུ་བླ་མ་འཚོལ་བར་འགྱོ་ནི་ཨིན་ཟེར། ད་ཨ་ནི་གི་གྲ་སྒྲིག་འབདཝ་མས། ཏེ་གྲ་སྒྲིག་འབདཝ་ད་ལུ་དེར་དགེ་འདུན་རྣམས་ཀྱིས་བསྟན་རྩ་དགེ་འདུན་སྡེ་ཡིན་ལ། སྡེ་འབངས་ཁྱོད་མིན་གང་དུ་ཤེས། ཞེས་སོགས་ནན་ཆེན་པོས་གསོལ་བ་བཏབ་ཀྱང་མ་གནང་ཟེར། དེ་ལས་ཁོ་གནམ་མེད་ས་མེད་ཀྱི་མཁས་པ་ཆེན་པོ་འགྲན་ཟླ་བྲལ་བ་འབད་ནི་འདི་གིས་ད་ཁོ་ཨ་ནི་སྦེ་དགོངསམ་ཞུ་བྱོན་ནི་ཟེར་བ་ལས་ཏེ་མ་གི་དགེ་འདུན་འདི་ཚུ་གིས་ཝའི་ཏེ་སངས་རྒྱས་ཀྱི་བསྟན་པའི་རྩ་བ་དགེ་འདུན་གྱི་སྡེ་ཨིན་མས་ཟེར། བསྟན་པའི་རྩ་བ་དགེ་འདུན་གྱི་སྡེ་སྤངས་ཏེ་གི་སྦེ་ཏེ་དམ་པའི་ཆོས་ཚུ་ག་ཏེ་ཟེར། ད་དེ་ལས་ལོགས་སུ་གྱུར་པའི་ཆོས་ད་ཁྱོད་ག་ཏེ་བྱོན་ནི་སྨོ་ཟེར། ད་ག་དེ་སྦེ་གསོལཝ་བཏབ་རུང་ཏེ་ཞལ་གྱིས་བཞེས་མ་བཏུབ་པས་ནཱ་རོ་པ་གིས། གྲོགས་པོ་རིན་ཆེན་རྡོ་རྗེ་ལ། རྒྱ་གར་ཤར་ཕྱོགས་ན་ཏི་ལི་པ་ཞེས་བྱ་བའི་གྲུབ་ཐོབ་ཆེན་པོ་བཞུགས་ཟེར། ང་དེར་འགྲོ། གྲོགས་པོ་རང་ཡང་འདོང་ངམ་བྱས་པས་ཟེར། ད་ཁོ་རའི་གི་ཆ་རོགས་ཏེ་ད་པཎྜི་ཏ་རིན་ཆེན་རྡོ་རྗེ་མས་པ་ལགས། ད་ཨ་ནི་ལུ་ཏེ་ད་ག་ཅི་ལོ་རྒྱ་གར་ཤར་ཕྱོགས་ནང་ལུ་ཏི་ལི་པ་ཟེར་མི་གི་གྲུབ་ཐོབ་ཆེན་པོ་ཅིག་བཞུགས་ཡི་ཟེར་ཨིན་པས། ད་ང་ཨ་ནཱ་ལུ་ཏེ་ང་བཅས་ར་ཕྱག་རྒྱ་ཆེན་པོ་ད་སྙིང་པོ་དོན་གྱི་ཆོས་འདི་ཚུ་ཞུ་བར་འགྱོ་ནི་ཨིན་ཟེར། ཏེ་ཁྱོད་ར་ཡང་དེ་ནང་ལུ་འགྱོ་ན་ཟེརཝ་ད་ལུ་ད་ཨ་ནི་ཁོ་ཆ་རོགས་ཏེ་ད་རིན་ཆེན་རྡོ་རྗེ་གིས་སླབ་ཨིན་མས་ཟེར་མས། དེ་ན་རེ། ང་རིག་པའི་གནས་ལྔ་ལ་མཁས་པ་ཀུ་ས་ལི་ལ་འདུས་པ་མི་འགྲོ་ཟེར། ད་ང་བཅས་ར་ང་རིག་པའི་གནས་ལྔ་ལ་མཁས་པའི་པཎྜི་ཏ་ཆེན་པོ་ཅིག་སྦེ་ཀུ་ས་ལི་ཟེར་མི་ཅིག་རྣལ་འབྱོར་པ། ད་ང་བཅས་ཀྱི་ནཱ་གི་ཁ་ལས་འབད་བ་ཅིན་སྒོམ་ཆེན་ཟེར་སླབ་ཨིན་པས་སྨོ་ལགས། ད་སྒོམ་ཆེན་ཟེར་མི་འདི་སངས་རྒྱས་མཉན་པ་རིན་པོ་ཆེ་གིས་གསུངས་ནི་འདུག་པ། སྒོམ་ཆེན་ཟེར་མི་འདི་གནམ་མེད་ས་མེད་ཀྱི་དོན་དག་སྦོམ་ཨིན་ཟེར། དཔེར་ན་ལུ་ཁ་རག་སྒོམ་ཆུང་ཟེར་མི་འདི་ཚུ་ཡང་ད་ང་བཅས་ར་སེམས་ཀྱི་གནས་ལུགས་རྫོགས་པ་ཆེན་པོའི་གི་གནས་ལུགས་མངོན་དུ་གྱུར་པའི་གང་ཟག་འབད་རུང་ཁོང་ལུ་ཡང་སྒོམ་ཆུང་ཟེར་སླབ་ཨིན་མས། སྒོམ་ཆེན་ཟེར་བ་ཅིན་ཡང་མི་ལ་རས་པ་ལྟ་བུ། ད་ཨ་ནི་འདི་ཚུ་ལུ་སྒོམ་ཆེན་ཟེར་སླབ་དགོ་ཟེར། ང་བཅས་ར་ཆོ་ག་རེ་བཏང་ཆོས་རེ་ལྷག་སྡོད་མི་འདི་ལུ་ཏེ་སྒོམ་ཆེན་ཟེར་མི་ཐོབ་ཟེར་གསུངས་ནི་འདུག་པ་ལགས། དོན་གྱི་དབང་དུ་བཏང་བ་ཅིན་ཨ་ནི་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཀུ་ས་ལི་ལ་བདུད་དུ་མི་འགྲོ་ཟེར། ཏེ་ཁྱོད་ར་ཡང་དེ་བ་དེ་བྱིའུ་མ་ཆེ་བ་ཁྱོད་ར་ཡང་ནཱ་བཞུགས། རང་མཁས་པ་པཎྜི་ཏ་སྦོམ་ཅིག་གིས་ཏེ་རྣལ་འབྱོར་པ་ལུ་ཏེ་བཏུད་དེ་ག་ཅི་འབད་ནི་ཨིན་ཟེར། དེར་ནཱ་ལེནྡྲ་ཡི་མཁན་པོ་དེ་ལ་གཏད་དེ་མགོ་དྲ་བའི་ཡུལ་དུ་ཆས་སོ་ཟེར། དེ་ལས་ཏེ་ད་ཁྱོད་ར་བཞུགས་པ་ཅིན་བཞུགས་ཤིག་ཟེར། ད་ང་ཨིན་ཅི་མིན་ཅི་ད་བླམ་འདི་མཇལ་ཏེ་གི་སྦེ་ཏེ་ཆོས་ཞུ་ནི་ཨིན་ཟེར། དེ་ལས་ཏེ་ནཱ་ལེནྡྲ་ཡི་གི་བསྟན་པ་གི་རྩིས་འདི་ཆ་མཉམ་ཏེ་གྲོགས་པོ་རིན་ཆེན་རྡོ་རྗེ་ལུ་སྤྲོད་སྦེ་སྦེ་ཏེ་ཁོ་ར་ཤར་ཕྱོགས་མགོ་དྲ་གི་ཡུལ་དུ་ཆས་སོ་ཟེར། མགོ་དྲ་ཟེར་བ་ཅིན་ཤར་ཕྱོགས་ཀྱི་ཡུལ་ཤར་ཕྱོགས་བང་ག་ལའི་ཡུལ་དུ་མས། དེར་ལམ་དུ་རྒྱ་གར་ཤར་ཕྱོགས་ནི་ཡུལ་ཤིན་ཏུ་རྒྱ་ཆེ་བ་ཡིན། རྒྱ་གར་ཤར་ཕྱོགས་ཟེརཝ་ད་ལུ་གནམ་མེད་ས་མེད་ཡུལ་ཤིན་ཏུ་རྒྱ་ཆེ་དྲགས་མས་སྨོ། རྒྱ་གར་ཤར་ཕྱོགས་ལྷོ་ཕྱོགས་ནུབ་ཕྱོགས་བྱང་ཕྱོགས་ཟེར་མི་འདི་ཏེ་ད་རྒྱ་གར་གྱི་རྒྱལ་ཁབ་སྦོམ་ཤོས་ག་དེམ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཏེ་རྒྱ་གར་ཤར་ཕྱོགས་ནང་འགྱོ་ཡི་ཟེརཝ་ད་ལུ་ཤར་ཕྱོགས་ག་ཏེ་ཟེར་མི་ནང་འགྱོ་ན། སློབ་དཔོན་ཏི་ལི་པ་འདི་རྒྱ་གར་ཤར་ཕྱོགས་ནང་བཞུགས་ཡི་ཟེརཝ་ད་ལུ་ཤར་ཕྱོགས་ག་ཏེ་བཞུགས་ཡི་ག་ཨིན་མས། ད་ཨ་ནི་འདི་ཚུ་ཤེས་དགོ་པས་ཏེ། ད་ཨ་ནི་འདི་ཚུ་གི་རྒྱུ་མཚན་ག་ནི་ད་ལྟོ་ཧ་མ་གོ་བས་ཏེ། ད་ཨ་ནི་འབདཝ་ད་ལུ་ད་དེར་ལམ་དུ་རྒྱ་གར་ཤར་ཕྱོགས་ནི་ཡུལ་ཤིན་ཏུ་རྒྱ་ཆེ་བ་ཡིན་པས། ངས་སྔར་གྱི་སྒྲ་དེ་ལ་ཤར་ཕྱོགས་གང་ན་ཡོད་ཅེས་དྲིས་ཀྱི་རྒྱུ་ལ་མ་དྲིས་སྙམ་སྐྱེས་ནས་སོང་ཡང་ཝའི་ཏེ་ད་ལམ་བདའ་ཆོད་ཡིན་ཅིག་འབདཝ་ད་ཝའི་ཏེ་རྒྱ་གར་ཤར་ཕྱོགས་ཟེར་མི་འདི་གནམ་མེད་ས་མེད་ཡུལ་རྒྱ་ཆེ་དྲགས་ཨིན། ཧེ་མ་ང་ལུ་ལུང་བསྟན་མི་གི་སྒྲ་བྱུང་མི་སྐབས་ལུ་ཁྱོད་རྒྱ་གར་ཤར་ཕྱོགས་ནང་སོང་ཏི་ལི་པ་ཡོད་ཟེརཝ་ད་ཤར་ཕྱོགས་ག་ཏེ་ཟེར་མི་ནང་ཟེར་མི་འདི་ང་གིས་མ་དྲིས་ཟེར། མནོ་སྦེ་སྦེ་ད་ཨ་ནི་སྦེ་བྱོན་འབདཝ་ད་ལུ་ཡུལ་དེ་དང་དེའི་མི་དག་ལ་དྲིས་པས་མིང་ཙམ་ཡང་རྩད་མ་ཆོད་ཟེར། ད་རྒྱ་གར་ཤར་ཕྱོགས་ཀྱི་ཡུལ་ནང་ཕར་འགྱོཝ་ད་ལུ་ཝའི་ནཱ་གི་ནཱ་ལུ་རྣལ་འབྱོར་གྱི་དབང་ཕྱུག་ཏི་ལི་པ་ཟེར་མི་གྲུབ་ཐོབ་ཅིག་བཞུགས་ཡི་ལོ། ག་དེ་སྦེ་ཟེར་ག་གིས་ཏེ་ཧ་ར་མི་གོ་ཡི་ཟེར་མས། མིང་ཙམ་ཅིག་ར་ག་གིས་མི་ཤེས་པས་ཟེར། དེ་ལས་ཨ་ནི་སྦེ་དེ་ལས་ནགས་དབེན་པ་ཞིག་ཏུ་ངལ་གསོ་ཡི་དོན་དུ་རྩྭ་ཡི་སྤྱིལ་པོ་བྱས་ཏེ་རེ་ཞིག་འདུག་པར་བསམ་ཟེར། དེ་ལས་ཏེ་ད་འུ་སྡུག་ཐང་ཆད་རྒྱ་གར་ཤར་ཕྱོགས་ཟེར་མི་གི་ད་ཡུལ་འདི་ཏེ་རྒྱ་ཆེ་ཧིང་ག་དེམ་ཅིག་སྨོ། ད་ཨ་ནཱ་ལུ་ད་མི་ཕལ་རེ་ཆེ་ཚད་ཅིག་ལུ་ག་ལུ་དྲི་རུང་ཏི་ལི་པའི་གི་རྒྱུས་ཆ་ཡོད་མི་ག་ཡང་མིན་ནུག་ཟེར་མས་པ། དེ་ལས་འུ་སྡུག་ཏེ་ཨ་ནཱ་ཟེར་ནཱ་ལུ་ཏེ་ཨ་ནི་རྩྭ་ཡི་གི་ཁྱིམ་ཆུང་ཀུ་ཅིག་བཟོ་སྦེ་སྦེ་ད་ཨ་ནཱ་ལུ་ད་དེ་ལས་ད་ཨ་ཙི་ཨ་ནི་སྦེ་སྡོད་དགོ་པས་མནོ་སྟེ་སྡོད་སྡོདཔ་མས། དེ་ལས་དེར་རྔོན་པ་ཞིག་འོངས་པས། མཐོང་ནས་ཁྱོད་སུ་ཡིན་ཟེར། ད་ཨ་ནི་ཁོ་ཡང་རི་ཁ་ལུ་དེ་ལས་ཏེ་ནཱ་རོ་པ་འདི་ཏེ་རྩྭ་ཡི་ཁྱིམ་ཆུང་ཀུ་ཅིག་བཟོ་རྩྭ་ཡི་སྤྱིལ་པོ་ཅིག་བཟོ་སྦེ་ཨ་ནཱ་ལུ་ད་ཏེ་ཤ་བདའ་མི་ཤ་རོཔ་ཅིག་འོང་དེས་ཟེར་མས། ཏེ་ཤ་རོཔ་འདི་གིས་ཏེ་ནཱ་རོ་པ་མཐོང་སྦེ་སྦེ་ཝའི་ཁྱོད་ག་སྨོ་ཟེར་ཏེ་དྲིཝ་མས་ཟེར་མས། དེ་ལས་ང་ཁ་ཆེ་བ་རྒྱ་གར་ན་ཆེ་བའི་པཎྜི་ཏ་ཞིག་ཡིན་བྱས་པས་ཟེར། དེ་ལས་ཏེ་ནཱ་རོ་པ་གིས་ད་ང་ཡུལ་འདི་ཁ་ཆེ་ལས་ཨིན། ཏེ་རྒྱ་གར་ཡུལ་ནང་ལུ་ཏེ་ད་ཆེ་བའི་གི་པཎྜི་ཏ་ཆེན་པོ་ཅིག་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ད་ཁྱོད་འདི་ནང་ཅི་བྱེད་ཟེར། ཏེ་ཤ་རོཔ་འདི་གིས་ཏེ་དེ་འབད་བ་ཅིན་ཁྱོད་ནཱ་ག་ཅི་འབདཝ་སྨོ་ཟེར་དྲིཝ་མས་ཟེར་མས། སྒོམ་པ་ཡིན་བྱས་པས་ཟེར། ད་ང་སྒོམ་རྐྱབ་ནི་སྦེ་ཨིན་ཟེརཝ་ད་ལུ་ཁྱོད་འོ་བརྒྱལ་ཡུལ་འདིའི་རྒྱལ་པོ་ལ་པཎྜི་ཏ་500་ཡོད། ནང་གི་ཆེ་ཤོས་གྲོངས་པས་དཔོན་མེད་ཟེར། དཔོན་མེད་ཟེར། ང་མི་འགྲོ་གསུངས་པས་ཟེར། དེ་ལས་ད་ཨ་ནི་ཤ་རོཔ་འདི་གིས་སླབ་མས་ལགས། ཏེ་ཁྱོད་པཎྜི་ཏ་མཁས་པ་ཆེན་པོ་ཨ་ནེམ་ཅིག་འབད་བ་ཅིན་ཏེ་ནཱ་ནགས་ཚལ་ནང་ལུ་བཞུགས་ཏེ་འོ་བརྒྱལ་ཟེར། ང་བཅས་ཀྱི་ཡུལ་འདི་ནང་གི་དེ་ལས་རྒྱལ་པོ་འདི་ལུ་ཁོ་གི་ཏེ་པཎྜི་ཏ་500་ཡོད་ཟེར། པཎྜི་ཏ་500་གི་ནང་ལས་ཆེ་ཤོས་འདི་ཏེ་ད་རེས་ནངས་པ་ཏེ་གྲོངས་སོ་ཡི་ཟེར། དགོངས་རྫོགས་སོ་ཡི་ཟེར། ད་ཨ་ནི་པཎྜི་ཏ་500་འདི་གི་འགོ་བདག་མེད་པར་ཡོད་ཟེར་མས་པ། ད་དབུ་འཛིན། ཏེ་ད་ཨ་ནཱ་ལུ་བྱོན་པ་ཅིན་ཟེརཝ་ད་ལུ་ཏེ་ནཱ་རོ་པ་གིས་ང་དེ་ནང་མི་འགྱོ་ཟེར་གསུངས་གསུངསམ་ཨིན་པས། དེ་ལས་ཨ་ནི་སྦེ་གསུངས་སྦེ་སྦེ་ཏེ་ཁོ་ལོག་སྟེ་ཏེ་ཁོ་ཤ་རྔོན་པ་འདི་མར་ལོག་སྟེ་གི་སྦེ་ཏེ་མར་གཡུས་ཁ་ལུ་སོང་སྟེ་རྒྱལཔོ་ལུ་ཞུ་ཞུཝ་མས། ཡ་ད་ལྟོ་ནགས་ཚལ་ནང་ལུ་ཏེ་ད་ཁ་ཆེ་ལས་ཨིན་མི་རྒྱ་གར་ནང་པཎྜི་ཏ་ཆེན་པོ་ཅིག་ཡར་ལུ་ཨ་ནི་སྦེ་བཞུགས་ནུག་ཟེར། དེ་ལས་ཏེ་ནཱ་ལུ་ཞུ་བ་ཅིན་ཟེརཝ་ད་ལུ་ པཎྜི་ཏ་དེ་ལྟར་འདུག་པ་མི་རིགས། འགའ་ཞིག་གིས་རྫུན་བྱས་པ་ཡིན་ནམ། འོན་ཀྱང་འདི་ན་ཁ་ཆེའི་ཚོང་པ་འདུག་པས། བདེན་ན་དེ་དག་ལ་རྒྱུས་ཡོད་དྲིས་ཤིག་ཟེར། དེ་ལས་ཏེ་ཁོ་ཤ་རབ་འདི་གིས་མར་རྒྱལཔོ་ལུ་ཨ་ནི་སྦེ་འདུག་ཟེརཝ་ད་ཏེ་རྒྱལཔོ་གིས་ཏེ་པཎྜི་ཏ་སྦོམ་ཅིག་གིས་ཨ་ནཱ་ཚེ་ན་དེ་སྦེ་ག་སྡོདཔ་འོང་། ཏེ་ལ་ལུ་ཅིག་གིས་ཤོབ་སྦེ་རྐྱབ་ཨིན། ཨིན་རུང་ཡང་ཁྱད་མེད། ད་ཁོ་ཁ་ཆེ་ལས་ཨིན་ཟེར་བ་ཅིན་ཏེ་ང་བཅས་ནཱ་ལུ་ཁ་ཆེ་གི་ཚོང་པ་ལེ་ཤ་ཡོད། ཏེ་ཨིན་པ་ཅིན་ཏེ་ཁོང་གིས་ཤེས་འོང་ཟེར། བདེན་ན་དེ་དག་ལ་ཏེ་ལོ་རྒྱུས་ཡོད་ཟེར། ད་ཁོང་ལུ་ལོ་རྒྱུས་དྲིས་ཤིག་ཟེར། ཁ་ཆེ་ལས་པཎྜི་ཏ་ད་ཨ་ནི་སྦེ་ཟེར་མི་ཅིག་ཡོད་ག་ཟེར་མི་ཅིག་དྲིས་ཟེར། ཏེ་དེ་དག་ན་རེ་ནཱ་རོ་པ་ཞེས་བྱ་བ་པཎྜི་ཏ་ཆེན་པོ་ཞིག་བླ་མ་འཚོལ་ལོ་ཟེར། རྒྱ་གར་ཤར་ཕྱོགས་སུ་སོང་དེ་ཡིན་ཟེར། དེ་ལས་ཨ་ནི་སྦེ་རྒྱལ་པོ་གིས་ཨ་ནི་སྦེ་དྲིས་ཟེར། ཏེ་གསུངས་སྦེ་སྦེ། དེ་ལས་ཏེ་མར་ལས་མར་དྲིས། ཁ་ཆེ་གི་ཚོང་པ་འདི་ཚུ་དྲིས་བལྟཝ་ད་ལུ་ཏེ་ཚོང་པ་འདི་ཚུ་གིས་སླབ་མས་ཟེར་མས། ཏེ་ང་ནཱ་རོ་པ་ཟེར་གནམ་མེད་ས་མེད་པཎྜི་ཏ་སྦོམ་ཅིག་ཡོད་ང་བཅས་ཁ་ཆེ་ལས། ད་ཨ་ནི་ད་རེས་ནངས་པ་ཁོ་བླམ་འཚོལ་བར་འགྱོ་ཡི་ཟེར། རྒྱ་གར་ཤར་ཕྱོགས་སུ་ལུ་འགྱོ་བྱོན་བྱོན་མི་ལོ་རྒྱུས་ཅིག་ཡོད། ཨ་ནི་ཨིན་མོ་ཟེར། ཏེ་ཁ་ཆེ་གི་ཚོང་པ་ཚུ་གིས་དེ་སྦེ་སླབ་ཨིན་ཟེར་མས། དེ་ཨིན་སྲིད་ཟེར། དེ་ལས་རྒྱལ་པོ་སྤྱན་དྲངས་ནས་དེ་དག་ཏོག་ཏུ་བཅུག་པས་ཡིན་པར་འདུག་ཅེས་ཐམས་ཅད་ཀྱིས་དད་པ་བྱས་ཏེ་པཎྜི་ཏ་རྣམས་ཀྱི་དཔོན་དུ་བསྐོས་ཟེར། ད་ཨ་ནཱ་ལས་རྒྱལ་པོ་གིས་ཏེ་ནགས་ཚལ་ནང་ལས་དེ་ལས་ནཱ་རོ་པ་མར་སྤྱན་དྲངས་སྦེ་སྦེ་དེ་ལས་ཚོང་པ་འདི་ཚུ་ལུ་བལྟ་བཅུག་མས། ཨ་ནི་ཁྱེད་ཀྱིས་སླབ་མི་པཎྜི་ཏ་འདི་དེ་ཨིན་ན་མེན་ན་བལྟ་ཟེར། ཏེ་བལྟཝ་ད་ཨིན་མས་ཟེར་མས། ནཱ་རོ་པ་ཨིན་མས་ཟེར། དེ་ལས་ཆ་མཉམ་གྱིས་ཏེ་ཡིད་ཆེས། ད་ཐེ་རེ་བ་རེ་ར་ཨིན་མས་ཟེར། དེ་ལས་ཐམས་ཅད་ཀྱིས་ཁོ་ལུ་དད་པ་སྐྱེས་ཏེ་གིས་སྦེ་ཏེ་པཎྜི་ཏ་རྣམས་ཀྱི་ད་དཔོན་སྦེ་བསྐོ་དགོ་པས་ཟེར་རྒྱལཔོ་གིས། ད་ཨ་ནི་འབདཝ་ད་ལུ་དེ་རིང་བླ་མ་ནི་རྩད་མ་ཆོད། འཁྱམས་པ་ངས་རེ་ཞིག་བྱེད་ཀྱི། དེ་ལས་ཏེ་དེ་ནང་ལུ་ཡོད་དེ་གུ་ལུ་ཧ་ལམ་ཅིག་ཡར་སོང་མས་པ། ཏེ་ཤར་ཕྱོགས་རྒྱ་གར་ཤར་ཕྱོགས་ཡུལ་ཡར་དང་མར་བཤལ། ཏེ་བླམ་རྩད་མ་ཆོད། འུ་སྡུག་ཐང་ཆད་རྒྱགས་སྐལ་རྫོགས་ཨིན་མས། ད་བླམ་འདི་རྩད་མ་ཆོད། ད་གནས་སྐབས་ཅིག་ངལ་འཚོ་དང་འབྲེལ་བཞག་སྦེ་ད་ནཱ་ལུ་ཁོང་གི་པཎྜི་ཏ་ཡི་གི་ཏེ་འགོ་བདག་སྦེ་སྡོད་ད་རུང་བཏུབ་པས་མནོ་སྟེ་གིས་སྦེ་ཏེ་ནཱ་རོ་པ་ཁོ་ར་ཡང་ཐུགས་རྗེ་དེ་སྦེ་གནང་སྦེ་སྦེ་ད་ཨ་ནི་རྒྱལ་པོའི་གི་པཎྜི་ཏ་500་ཡོད་མི་འདི་གི་ཏེ་དབུ་འཛིན་སྦེ་ཏེ་བཞུགས་ནི་སྦེ་ཞལ་གྱིས་བཞེས་ཅི་ཟེར་མས་པ། དེའི་ཚེ་ཡུལ་དེ་ན་བུ་མོ་མཚན་དང་ལྡན་པ་ཞིག་འདུག་པ། ཕྱག་རྒྱར་བཞེས་པ་འཁོར་གྱིས་རིག་ནས་ཁྲིམས་ཉམས་ཞེས་སྐུར་པ་བཏབ། ད་ཨ་ནི་གི་ཚེ་ཁ་ལུ་ཁོ་ཏེ་སྔགས་ཀྱི་སྤྱོད་པ་མཛད་པའི་གི་སྐབས་ཨིན་མས་པ་སྨོ། སྔགས་ཀྱི་ཉམས་ལེན། ད་ཨ་ནི་འབད་ནི་འདི་གིས་ཏེ་དེ་ནང་ལུ་ཏེ་ཁོ་པཎྜི་ཏ་500་གི་ཏེ་དབུ་འཛིན་སྦེ་བཞུགས་པའི་སྐབས་ལུ་ཏེ་ད་ཕྱི་ལྟར་དུ་པཎྜི་ཏ་འབད་རུང་ཏེ་ནང་ལྟར་དུ་གསང་སྔགས་ཀྱི་ཉམས་ལེན་མཛད་པའི་སྐབས་འབད་ནི་འདི་གིས་དེ་ལས་ད་ཨ་ནཱ་ལུ་རོགས་བུ་མོ་མཚན་ཉིད་དང་ལྡན་པ་ཅིག་འདུག་ཟེར་མས། སྔགས་ཀྱི་ཏེ་རིག་མ་འདི་ཚུ་ལུ་མཚན་ཉིད་ལྡན་མི་ལྡན་བལྟ་འོང་པ་ལགས། ད་ཨ་ནི་མཚན་ཉིད་དང་ལྡན་པ་ཅིག་འདུག་པ། ད་ཨ་ནི་ཕྱག་རྒྱ་ཟེར་ད་གསང་ཡུམ་སྦེ་བཞེས་ཏེ་གིས་སྦེ་བཞུགསཔ་ད་ལུ་ད་ཨ་ནི་ཕྱག་ཞུ་མི་འཁོར་འདི་ཚུ་གིས་ཧ་གོ་སྟེ་ད་འབདན་ང་བཅས་པཎྜི་ཏ་གིས་གསང་ཡུམ་བཞེས་ཅི་ཁྲིམས་ཉམས་ཅི་ཟེར་ཏེ་སྐུར་པ་བཏབ་བཏབཔ་ཨིན་པས། དེ་ལས་རྒྱལ་པོས་ལྐོག་ཏུ་བརྟག་པ་བྱས་པས་བདེན་པ་འདུག་སྙམ། དེར་འོངས་ཏེ་གྲགས་པ་ངན་པ་འདི་ལྟ་བུ་མཆིས་པས། དེ་ལས་མ་གསང་གི་བར་གཞན་དུ་བཞུད་ཅིག་ཟེར། དེ་ལས་ཏེ་རྒྱལ་པོ་གིས་ཡུདཔ་ཅིག་ལས་ཏེ་ཡར་རྒྱལ་པོ་གིས་གསན། ང་བཅས་ཀྱི་པཎྜི་ཏ་ནཱ་རོ་ཏ་པ་ལུ་གསང་ཡུམ་འདུག་ཟེར། ཏེ་རྒྱལ་པོ་གིས་ཨིན་ན་མེན་ན་ཏེ་བརྟག་དཔྱད་བཅུགཔ་ད་ལུ་གསང་ཡུམ་ཡོདཔ་མཁྱེན། ད་ཨ་ནི་ལས་ཏེ་རྒྱལཔོ་ཕར་དེ་ལས་ཏེ་ག་ཅི་ལོ་ནཱ་རོ་ཏ་པའི་གི་སྐུ་མདུན་ལུ་བྱོན་ཏེ་གིས་སྦེ་དེ་ལས་ཏེ་ཞུ་ཞུཝ་ཨིན་པས། ད་ད་རེས་ནངས་པ་ནཱ་གསང་ཡུམ་བཞེས་ཅི་ཟེར། ད་མི་འདི་ཚུ་གིས་གནམ་མེད་ས་མེད་ཀྱི་ཁ་བཏང་དེས་ཟེར། ད་ཨ་ནི་ཁ་ངན་པ་གཏམ་ངན་པ་འདི་མ་གསང་གི་བར་དུ་ལུ་ཏེ་གནས་སྐབས་ཅིག་ནཱ་མ་བཞུགས་པར་བྱོན་ཟེར། ད་ཨ་ནི་སྦེ་འབདཝ་ད་ལུ་ཐུགས་ཁྲོས་ནས་མཐུ་བྱ་བར་དགོངས་ཏེ་ནགས་ཀྱི་ལྗོངས་རི་དེའུ་མི་ཆུང་བ་ཞིག་འདུག་པའི་རྩེར་རྩྭ་ཡི་སྤྱིལ་པོ། དེ་ལས་ནཱ་རོ་པ་ནཱ་ལས་ཏེ་ད་ཨ་ནི་སྦེ་རྒྱལ་པོ་གིས་ཨ་ནི་སྦེ་ཞུཝ་ད་ནཱ་མ་བཞུགས་པར་བྱོན་ཟེར་འབདཝ་ད་ལུ་དེ་ལས་ཐུགས་ཁྲོས་ཏེ་བཞག་བཞག་མཐུ་ཅིག་རྐྱབ། ཁོང་ཆ་ཁྱབ་ཚར་གཅིག་ཐལ་བར་བརླག་གེ་ན་མནོ། དེ་ལས་ཏེ་ནཱ་ལས་ཡར་བྱོན། ད་ཨ་ནི་གི་ཡུལ་དེ་གི་ནགས་ཀྱི་ལྗོངས་ནང་ལུ་ཏེ་རི་དེའུ་མི་ཆུང་བ་ཟེར་རི་གནམ་མེད་ས་མེད་ཆུང་ཀུ་ཡང་མེན། ད་ཨ་ནེམ་ཅིག་འདུག་ཟེར་མས། ད་ཨ་ནི་གི་ཏེ་འདུག་པའི་གི་རྩེ་བ་ལུ་ཏེ་ད་ཨ་ནི་གི་རི་དེ་གི་མགུ་ཏོ་གུ་ལུ་དེ་ལས་ད་རུང་རྩྭ་ཡི་གི་སྦ་གུ་ཅིག་བཟོ། དེའི་ཕྱི་ལ་འདམ་གྱིས་གཡོགས་ནས་མེ་འབར། ཨུ་རྒྱན་ཀོང་ཀ་ན་ཡི་ལུགས་ཀྱི་བདེ་མཆོག་སྒྲུབ་ཟེར། དེ་ལས་ཏེ་ཕྱི་ལས་འདམ་གྱིས་གནམ་མེད་ས་མེད་འདམ་ཞལ་རྐྱབ། གནག་དུང་དུ་སྦེ་བཟོ་སྦེ་ད་ཨ་ནཱ་ལུ་ཏེ་ཨུ་རྒྱན་ཀོང་ཀ་ན་ལུགས་ཀྱི་བདེ་མཆོག། བདེ་མཆོག་ལུ་ལུགས་ལེ་ཤ་འདུག་པ་ལགས། ལུགས་མ་འདྲཝ། བདེ་མཆོག་ལུགས་པའི་ལུགས་ལོ། དྲིལ་བུ་པའི་ལུགས་ལོ། ནཱ་རོ་པའི་ལུགས་ལོ། བདེ་མཆོག་མཻ་ཏྲིའི་ལུགས་ལོ། བདེ་མཆོག་ཨུ་རྒྱན་ཏེ་ཀོང་ཀ་ན་ཡི་ལུགས་ཟེར་ཨ་ནི་རང་སོ་སོ་གི་དག་ཡི་གི་ཁུངས་ལས་བརྟེན་ཏེ། ད་ཨ་ནི་འབདཝ་ད་ལུ་ད་ག་ཅི་ལོ་ཨུ་རྒྱན་ཀོང་ཀ་ན་ཡི་ལུགས་ཀྱི་བདེ་མཆོག་སྒྲུབ་སྟེ་གི་སྦེ་སྒྲུབ་པ་མཛད་དེ་ཟླ་བ་བདུན་སོང་བ་ན་གྲུབ་པའི་མཚན་མ་བྱུང་། ད་ཨ་ནཱ་ལུ་ཏེ་ཟླཝ་བདུན་མཐུ་རྐྱབ་ནི་སྦེ་ཏེ་ད་བདེ་མཆོག་གི་སྒྲུབ་པ་མཛད་དེ་བྱུངམ་ད་བཞུགསཔ་ད་ལུ་ད་ཧ་ལམ་གྲུབ་པའི་གི་རྟགས་དང་མཚན་མ་ཚུ་བྱུང་ཡི་ཟེར་མས། དེ་ལས་དེར་རྒྱལ་པོ་ལ་མཐུ་བྱ་ཡི་རྫས་བསགས། ཏེ་རྒྱལ་པོ་འཁོར་དང་བཅས་པ་ཐལ་བར་བརླག་ནི་སྦེ་མཐུ་བཏང་ནི་སྦེ་ཏེ་རྫས་འདི་ཚུ་མཁོ་སྒྲུབ་འབད་དགོ་པས། རྫས་བསགས། དེ་ལས་རྟགས་ས་ཡི་རིགས་རྒྱུད་བྱས་པ་འདུག་པས། ད་ཨ་ནི་ལས་ཁོ་གིས་རྫས་འདི་ཚུ་བསགས་པའི་སྒང་ལས་ར་དེ་ལས་ཨ་ནི་གི་ཏེ་ད་མཐུ་རྐྱབ་ནི་གི་རྟགས་ལས་བརྟེན་ཏེ་གི་སྦེ་ཏེ་ ཏེ་ས་ཡོམ་རྐྱབ་རི་འདི་ཚུ་སྤར་ཨ་ནི་འབདཝ་ད་ལུ་ནགས་དེའི་འདབས་ན་ཞིང་སྐྱོང་གི་མཁའ་འགྲོ་མ་གཉིས་ཤིག་གནས་པས། ད་ཨ་ནི་ནགས་ཚལ་འདི་གི་རྩ་བ་ལུ་དེ་ལས་ཞིང་སྐྱོང་གི་མཁའ་འགྲོ་མ་གཉིས་ཡོདཔ་ཨིན་ཟེར་མས། ཏེ་གཉིས་ཡོདཔ་ད་ལུ་རྒྱུ་མཚན་ཤེས་ནས་ཐ་མལ་པའི་བུད་མེད་གཉིས་སུ་བྱས་ཏེ་ནཱ་རོ་པའི་རྩ་ར་སོང་ནས་གཡས་གཡོན་དུ་འདུག། དེ་ལ་འདི་རྣམས་ཅི་ཡིན་ཞེས་དྲི་བ་ལ། དེ་ལས་ཁོང་གཉིས་ཀྱིས་ཞིང་སྐྱོང་གི་མཁའ་འགྲོ་མ་གཉིས་འདི་གིས་ད་ཨ་ནི་ནཱ་རོ་པ་འདི་ཡར་བཞུགས་ད་ཕྱག་ལཱ་མ་ལེགསཔ་ཅིག་མཛད་ནི་ཨིན་མས་མནོ། ཁོང་གིས་ཧ་གོ་སྟེ་སྦེ་མཐུ་རྐྱབ་ནི་མས་མནོ་སྟེ་གིས་སྦེ་ཏེ་ཁོང་གཉིས་ཞིང་སྐྱོང་མཁའ་འགྲོ་མ་གཉིས་འདི་གིས་ཏེ་ང་བཅས་ར་ཐ་མལ་གྱི་བུད་མེད་གཉིས་སུ་གཉིས་གཟུགས་སུ་སྤྲུལ་ཏེ་གིས་སྦེ་ཏེ་ནཱ་རོ་པའི་གི་རྩ་བར་སོང་། ཏེ་གཅིག་གིས་གཡས་ལས་སྡོད་གཅིག་གིས་གཡོན་ལས་སྡོད་སྦེ་སྦེ་ཏེ་དེ་ལ་འདི་རྣམས་ཏེ་ཨ་ནི་མཐུ་རྐྱབ་ནི་གི་རྫས་འདི་ཚུ་ཏེ་བསགས་བཞག་ནུག་ཟེར་མས་པ་ཏེ། ད་ཨ་ནི་ཨམ་སྲུ་གཉིས་འདི་གིས་དྲི་དྲིཝ་ཨིན་མས་པ། ཨ་ནི་འདི་ཚུ་ག་ཅི་ཨིན་ན་སྨོ་ཟེར་དྲིཝ་ད་ལུ་ང་ལྷ་ཞིག་སྒྲུབ་པ་དེ་ཡི་རྫས་ཡིན་བྱས་པས། དེ་ལས་ཏེ་ནཱ་རོ་པ་གིས་ཕྲང་སྟེ་ཏེ་མ་གསུངས་མས། ང་ད་རེས་ནངས་པ་ཡི་དམ་གྱི་ལྷ་ཅིག་སྒྲུབ་སྟེ་གིས་སྦེ་ད་ཨ་ནི་སྒྲུབ་ནི་གི་རྫས་ཨིན་ཟེརཝ་ད་ལུ་དེ་ལས་ཨམ་སྲུ་གཉིས་འདི་གིས་སླབ་མས་ཟེར་མས། ཁྱོད་བདེ་མཆོག་གི་རྣལ་འབྱོར་པ་འདུག་པས། དེའི་རིགས་གང་བསྒོམ་གསང་མི་དགོས་ཤོད་དང་ཟེར་རེ་ཟེར། དེ་ལས་ཏེ་ཨ་ནི་སྦེ་ནཱ་རོ་པ་གིས་ཨ་ནི་སྦེ་གསུངམ་ད་ལུ་ཏེ་ཨམ་སྲུ་གཉིས་འདི་གིས་ཏེ་ཁྱོད་བདེ་མཆོག་གི་རྣལ་འབྱོར་པ་ཨིན་པས། ཏེ་ད་བདེ་མཆོག་གི་རྣལ་འབྱོར་པ་འབདཝ་ད་ལུ་ཏེ་བདེ་མཆོག་གི་རིགས་འདི་ལུ་ག་ཅི་དང་ག་ཅི་ར་བསྒོམ་དགོ་ག། ལྷ་འདི་ཚུ་སྒྲུབ་ད་ཏེ་གསང་མི་དགོ། ཏེ་ང་བཅས་གཉིས་ལུ་བཤད་དང་ཟེར་ཞུཝ་ད་ཀོང་ཀ་ན་ཡི་ལུ་ཏེ་ང་བཅས་བདེ་མཆོག་གི་རིགས་ལེ་ཤ་སྒྲུབ་པ་སྨོ། ད་ཁྱོད་མ་པ་བདེ་མཆོག་གི་རྣལ་འབྱོར་པ་ཨིན་པས། དེ་འབདཝ་ད་ལུ་བདེ་མཆོག་ལུ་རིགས་མ་འདྲཝ་ལེ་ཤ་ཡོད། ཁྱོད་བདེ་མཆོག་ག་ཅི་ཟེར་མི་འདི་གི་ལུགས་འདི་བསྒོམ་སྨོ་ཟེར། ཏེ་ད་འབདཝ་ད་ལུ་དེ་ལས་ཏེ་སློབ་དཔོན་གྱིས་ད་ཀོང་ཀ་ན་ཡི་ལུགས་ཟེར་མི་འདི་ཨིན་ཟེར། དེ་ལ་ཇི་ལྟ་བུ་བཤད་པས། ཁྱོད་ཀྱིས་དེ་ཚོ་ནོར་འདུག་དེ་ལྟར་མིན་ཟེར་ཟེར། དེ་ལས་ཏེ་ཁོ་གིས་ཨ་ནི་ཀོང་ཀ་ན་ཡི་སློབ་དཔོན་གྱི་ལོ་རྒྱུས་འདི་ཚུ་བཤད་འབདཝ་ད་ལུ་ད་ཨ་ནི་ཨམ་སྲུ་གཉིས་འདི་གིས་ཁྱོད་ཀྱིས་འདི་ཚུ་དེ་སྦེ་མེན་མས། ཆ་མཉམ་ར་རྫས་འདི་ཚུ་ཏེ་ད་འཛོལ་སོ་ནུག་ཟེར། ཏེ་ཨམ་སྲུ་གཉིས་འདི་ཨ་ནི་སྦེ་ཞུ་ཞུཝ་མས་སློབ་དཔོན་ནཱ་རོ་པ་ལུ། དེ་ལས་སློབ་དཔོན་གྱིས་འོ་ན་གང་འདྲ་སྨྲས་པས་ཟེར། དེ་ལས་ཏེ་དེ་ག་དེ་སྦེ་སྨོ་ཟེར། དེ་འབད་བ་ཅིན་ངེ་གི་འདི་ཚུ་འབད་བ་ཅིན་ཏེ་ག་དེ་སྦེ་སྨོ་ཟེར་ཏེ་གསུངམ་ད་ལུ་འདི་ལྟ་བུ་ཟེར་བཤད་པས། མིག་བཙུམ་ཅུང་ཟད་བསམས་པས་དེ་འཐད་པར་མཐོང་ནས་དེ་ལས་ལན་འདེབས་སམ་ཟེར། དེ་ལས་ཏེ་ཨ་ནི་ཨ་ནི་སྦེ་ཨིན་ཟེར་ཨམ་སྲུ་གཉིས་འདི་གིས་སླབ་པས་ཟེར་མས་པ། ཏེ་སློབ་དཔོན་ཁྱོད་ཀྱིས་ག་འཛོལ་སོ་ནུག། ཨ་ནི་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་སླབ། ཨིན་ན་ཟེར་སླབ་སྦེ་སྦེ་ཏེ་མི་ཁོ་ར་ཏེ་ད་ནཱ་རོ་པ་ཁོ་ར་སྤྱན་བཙུམ་སྦེ་སྦེ་མནོ་བསམ་ཨ་ཙི་ཅིག་ཁོང་གིས་ན་ཁོང་ཨམ་སྲུ་གཉིས་ཀྱིས་སླབ་མི་འདི་གི་མནོ་བསམ་བཏངམ་ད་ལུ་ཝའི་རོགས་ཨིན་མས་སྨ་རེ་ཁོང་གིས་སླབ་མི་འདི་ཟེར། ཏེ་ད་དེ་ཨིན་མས་ཟེར་ཏེ་མིག་ཏོ་བཙུམ་སྦེ་མནོ་བསམ་བཏང་ལོག་མིག་ཏོ་ཁ་བགྱང་སྦེ་སྦེ་ཝའི་ལན་ཅིག་རྐྱབ་དགོ་པས་མནོ་སྦེ་འོ་ལས། དེ་ལས་ཏེ་མིག་ཕྱེ་ནས་བལྟས་པས་ག་སོང་མི་སྣང་ཟེར། ག་ཏེ་མིན་ནུག་ཟེར་མས་ཨམ་སྲུ་གཉིས་འདི། བཙལ་བས་མ་རྙེད། རྗེས་ཙམ་ཡང་མི་སྣང་ནས་ཟེར། དེ་ལས་ག་ཏེ་ལས་ཕར་འཚོལ་ད་རུང་ཨམ་སྲུ་གཉིས་འདི་མིན་ནུག་ཟེར་མས། ཐ་ན་གཞན་འདི་ལུ་རྐང་རྗེས་ཅིག་ར་མིན་ནུག་ཟེར་མས་པ་ཏེ། དེ་ལས་ངས་མ་ལེགས་པ་ཞིག་བྱས་འདུག། དེ་ཉིད་མཁའ་འགྲོ་མ་ལ་འདུག་པ་བསམ། ནུབ་མོ་གསོལ་བ་བཏབ་སྟེ་ད་དུང་མཇལ་དུ་རེ་བ་ན། དེ་ལས་ཏེ་ནཱ་རོ་པ་གིས་ཝའི་ད་རིས་ང་གིས་ལཱ་མ་ལེགསཔ་ཅིག་འབད་ད་ནུག་སྨ་རེ། ད་ཁོང་གཉིས་མཁའ་འགྲོ་མ་ཨིན་མས་པ། ད་ང་ད་ཅི་ལས་ཏེ་དེ་སྦེ་ཨིནམ་མ་ཤེས་ཟེར། ད་ཨ་ནི་གི་ཚེ་ཕྱི་རུ་ཏེ་གསོལ་བ་བཏབ་སྟེ་ད་རུང་ཏེ་ལོག་སྟེ་ར་ཚར་ཅིག་ཏེ་མཇལ་ཚུགས་པ་ཅིན་མནོ་སྟེ་རེ་བ་བསྐྱེདཔ་ད་ལུ་ཐོ་རངས་དེ་ཉིད་རྨི་ལམ་དུ་བྱོན་ནས་ཟེར། ད་དེའི་ནངས་པ་དྲོ་པ་ཐོ་རངས་འབདཝ་ད་ལུ་ཏེ་ཨ་ནི་ཁ་ཙ་འོང་མི་གི་ཨམ་སྲུ་གཉིས་འདི་ཞིང་སྐྱོང་གི་མཁའ་འགྲོ་མ་ཨིན་མས་པ་ཏེ། དེ་ལས་དྲོ་པ་རྨི་ལམ་ནང་ལུ་འོང་སྦེ་སྦེ་དེ་ལས་ཏེ་གསུངམ་མས་ཟེར་མས། ངེད་གཉིས་ཞིང་སྐྱོང་གི་མཁའ་འགྲོ་མ་ཡིན་ཟེར། ད་ང་བཅས་གཉིས་འདི་ཁ་ཙ་ཆོས་འདོན་དགོ་འོང་མི་བུད་མེད་གཉིས་འདི་ཏེ་ང་བཅས་གཉིས་ཞིང་སྐྱོང་གི་མཁའ་འགྲོ་མ་ཨིན་ཟེར། གཅིག་གི་མིང་ནི་རིགས་ཀྱི་དབང་ཕྱུག། གཅིག་ལ་ཀ་ཀ་ཞེས་བྱ་བ་ཡིན་ཟེར། ད་ང་བཅས་གཉིས་ཏེ་ཞིང་སྐྱོང་གི་མཁའ་འགྲོ་མ་ཨིན། ཏེ་གཅིག་གི་མིང་རིགས་ཀྱི་དབང་ཕྱུག་ཨིན། གཅིག་གི་མིང་ལུ་ཀ་ཀ་ཟེར་ཨིན་ཟེར། ཁྱོད་རྒྱལ་པོ་ལ་མཐུ་བྱས་པས་དེ་འཁོར་བཅས་བརླག་ནུས་ཟེར། ཁྱོད་ཀྱིས་བདེ་མཆོག་ཀོང་ཀ་ན་ཡི་ལུགས་ཀྱི་མཐུ་བཏང་སྟེ་གིས་སྦེ་རྒྱལ་པོ་འཁོར་བཅས་བརླག་ཚུགས་ཟེར་མས་པ་ཏེ། དེ་འབདཝ་ད་ལུ་དེས་ཁྱོད་རློམ་སེམས་སྐྱེས་ནས་ཟེར། ཨ་ནི་ལས་བརྟེན་ཁྱོད་ཀྱི་རྒྱུད་ལུ་རློམ་སེམས་འདི་ཚུ་སྐྱེས། ཏེ་ཚེ་ཕྱི་མ་དེ་ལས་དམྱལ་བ་སྐྱེ་བར་འགྱུར་ནི་ཨིན་པས་ཟེར་ང་བཅས་ཀྱིས་ཧ་གོ་སྟེ་གིས་སྦེ་ངེད་ཀྱིས་མ་བཟོད་ནས་ལྡོག་ཏུ་འོངས་པ་ཡིན། ཨ་ནི་མ་བཟོད་པར་ད་ཁྱོད་པཎྜི་ཏ་ཆེན་པོ་ཅིག་གིས་ལས་ངན་པ་ཨ་ནི་སྦེ་བསགས་ཏེ་གིས་སྦེ་ཚེ་ཕྱི་མ་དམྱལ་བ་སྐྱེ་ནི་ཨིན་པས་ཟེར། ཏེ་ད་ཨ་ནི་སྦེ་ཏེ་ད་ཁྱོད་ལུ་མ་བཟོད་པར་སྙིང་རྗེ་གི་སྒོ་ལས་ཏེ་ཁྱོད་མ་འབད་ཟེར་དེ་སྦེ་ཏེ་མཐུ་རྐྱབ་ནི་ལས་བཀག་པར་འོངམ་ཨིན་ཟེར་མས་པ། ཁྱོད་རང་གི་སྐྱེ་བ་བདུན་གྱི་བླ་མ་ཤར་ཕྱོགས་བྷང་ག་ལ་ཡི་རྒྱུད་ན་བཞུགས་ཀྱི་དེར་སོང་ཞིག་ཟེར། ད་དེ་བ་འདི་ཁྱོད་རང་གི་སྐྱེ་བ་བདུན་གྱི་བླ་མ་ཏེ་ང་བཅས་ར་ཤར་ཕྱོགས་བྷང་ག་ལ་ཡི་ཡུལ་ན་བཞུགས་ཏེ་ཡོད་ཟེར། ད་ཨ་ནཱ་ལུ་སོང་ཟེར། ཏེ་ཨ་ནི་སྦེ་འབད་སྦེ་ཏེ་ལུང་བསྟན་འབདཝ་ད་ལུ་དེ་ལས་ཏེ་གནས་བསད་པ་དང་རྫས་རྣམས་སྦྱངས་ཏེ་མེད་པ་དང་། དེ་ལས་གཉིད་ཚོར་གཉིད་ཚོར་བའི་སྒང་ལས་དེ་ལས་ཏེ་མཐུ་རྐྱབ་ནི་སྦེ་བཞག་མི་གི་རྫས་བསགས་བསགསཔ་འདི་ཚུ་ག་ར་དེ་ལས་ཏེ་མེདཔ་ཏེ་བཟོ། དེ་ལས་ཏེ་རྒྱ་གར་ཤར་ཕྱོགས་སུ་བྱོན་བྱོནམ་མས། ཤར་ཕྱོགས་སུ་བྷང་ག་ལ་ལུ། དེར་ལམ་དོག་པོ་ཞིག་ན་མཛེ་མོ་ཞིག་འདུག་པ་ལ་ཕྱིར་སྐད་བྱས་པས་མི་འགྲོ་ཟེར། ཏེ་ནཱ་ལས་ཡར་བྱོནམ་ད་ལུ་ཏེ་ལམ་དོག་དྲགས་ཅིག་ནང་ལུ་ཏེ་ད་ མཛེ་ན་མི་གི་ཨམ་ཅིག་སྡོད་ནུག་ཟེར་མས། ལམ་གྱི་སྦུག་ར་ལམ་དོ་དྲ་ནང་ལུ། ཝའི་ཕར་བཅར་ཟེར་ཏེ་སླབ་ད་ལུ་ཏེ་འགྱོ་མ་བཏུབ་པས་མཛེ་མོ་འདི་གིས། བསྐོར་ས་མེད་ནས་དགོངས་ཏེ་ཕྱིན། ཏེ་ཨ་ནི་སྦེ་བསྐོར་འགྱོ་གེ་ཟེར་བ་ག་ཏེ་ལས་བསྐོར་ས་མིན་ནུག་ཟེར་མས་ལམ་དོ་དྲ་ནང་། དེ་ལས་ཏེ་སློབ་དཔོན་གྱིས་ཏེ་མཛེ་མོ་འདི་ཕར་བཅར་ཟེརཝ་ད་བཅར་མ་བཏུབ། ལམ་བསྐོར་འགྱོ་གེ་ཟེརཝ་ད་བསྐོར་ས་མེད་པས། ཏེ་སྒོམ་འདི་ཡར་སོང་མས། དེ་ལས་ད་ཨ་ནི་སྒོམ་འདི་འགྱོ་བ་ཅིན་ད་ཨ་ནི་ལས་རྟོགས་པ་དང་བཅས་ཁྱོད་ཀྱིས་ནི། བླ་མ་མཉེས་པ་ག་ལ་འགྱུར་ཟེར་ནས་ཡར་སོང་ཟེར། དེ་ལས་དང་པ་ར་ཨ་ནི་ལས་འགོ་བཙུགས་མས། ད་དཀའ་ཕྲན་12ཟེར། དཀའ་ཆེན་12ཟེར་ད་བཅད་དགོ་པ། ད་ཨ་ནི་ལས་འགོ་བཙུགས་པའི་སྐབས་ལུ་དེ་ལས་ཨ་ནི་མཛེ་མོ་འདི་སྒོམ་འགྱོ་བ་ཅིན་ཏེ་རྟོགས་པ་དང་བཅས་ཁྱོད་ཀྱིས་ནི། བླ་མ་མཉེས་པ་ག་ལ་འགྱུར་ཟེར་བ་ཅིན་མཛེ་མོ་འདི་ག་ཏེ་མེད་པར་ཡར་ཡར་སོང་ནུག་ཟེར་མས། དེ་ལ་སོགས་པ་ཏེ་ད་12ཙམ་བྱུང་མི་འདི་ལུ་ཏེ་ང་བཅས་ར་ཏེ་ད་དཀའ་ཆེན་12ཟེར་ནཱ་རོ་པ་གིས་ཏེ་བླ་མ་ཏི་ལི་པ་མཇལ་ནི་གི་དོན་དག་ལུ་ཏེ་དཀའ་བ་ཆེན་པོ་12དང་ཏེ་ཆུང་ངུ་12སྤྱད་པས་ཟེར། དཀའ་ཕྲན་12སྤྱད་ཅི་ཟེར་བའི་སྐབས་ལུ་ཨ་ནི་ཏེ་ད་ཨ་ནི་བཟུམ་ཚར་12དེ་ཅིག་བླམ་ཞལ་མ་མཇལ་བར་དཀའ་བ་ཆུང་ངུ་ཆུང་ངུ་12སྤྱད་ཅི་འབད་ནི་འདི་ཏེ་ད་དཀའ་ཕྲན་དུ་བགྲངས་ཟེར། དེ་ནས་བང་ག་ལའི་ཨོ་ཙ་ཡ་ནའམ་ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་། འདི་བུ་ཡི་ཆོས་འབྱུང་དུ། རྒྱལ་པོ་གོ་པཱ་ལས་བཞེངས་ཟེར་བ་དེ་མ་ཡིན་ཟེར། ད་ཨ་ནི་ལས་ང་བཅས་ར་ཨོ་ཏནྟ་པུ་རིའི་གཙུག་ལག་ཁང་ཨིན་མས་པ། ད་བི་ཀྲ་མ་ཤི་རིའི་གཙུག་ལག་ཁང་ཟེར་མི་འདི་མེན་ན་མནོ་ཅི་འདུག། མེན། དེ་འདི་མེན་མེན། དེ་མེན་མེན། ད་ང་འཛོལ་དོ། ད་དེ་ན་དེ་ནས་བང་ག་ལའི་ཨོ་ཙ་ཡ་ནའམ་ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་ཟེར། ཏེ་ཨ་ནི་ཀུན་མཁྱེན་བུ་སྟོན་གྱི་ཆོས་འབྱུང་ནང་ལུ་འབད་བ་ཅིན་རྒྱལ་པོ་གོ་པཱ་ལ་ཟེར་མི་འདི་གིས་བཞེངས་བཞེངསམ་ཨིན་ཟེར་སླབ་མས་ཟེར་མས། ཨ་ནི་ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་འདི། དེ་མེན་གསུངས་མས། ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་འདི་རྒྱལ་པོ་གོ་པཱ་ལ་གིས་བཞེངས་བཞེངསམ་མེན། མཁན་པོ་བོ་དྷི་ས་ཏྭ་གི་གསུང་ལས་ག་དེ་སྦེ་ཡོད་ཟེར་བ་ཅིན་ཧེ་མ་ཏེ་ཨ་བོད་བསམ་ཡས་བཞེངས་ནི་སྦེ། ཏེ་ད་བསམ་ཡས་ཀྱི་གཙུག་ལག་ཁང་ཅིག་བཞེངས་དགོ་པས་ཟེར་རྒྱལ་པོ་ཁྲི་སྲོང་ལྡེ་བཙན་གྱིས་སྦྱིན་བདག་འབད། ཏེ་མཁན་པོ་ལུ་ཞུ་ཞུཝ་མས། ད་གཙུག་ལག་ཁང་ཅིག་བཞེངས་དགོ་པས། བཀོད་པ་འདི་ག་དེ་སྦེ་དྲག་ག་ཟེརཝ་ད་ལུ་ད་ཨ་ནི་གཙུག་ལག་ཁང་གི་བཀོད་པ་འདི་ཏེ་ད་བསམ་ཡས་ཀྱི་གནས་གཞི་གླིང་ཕྲན་ཉི་ཟླ་དང་བཅས་པ་ཕྱིའི་ལྕགས་རི་དང་བཅས་པའི་གི་བཀོད་པ་འདི་ཏེ་མཁན་པོ་བོ་དྷི་ས་ཏྭ་གིས་མཁན་ཆེན་ཞི་བ་འཚོ་ཟེར་ཞུ་ཡི། མཁན་ཆེན་བོ་དྷི་ས་ཏྭ་ཟེར་ཞུ་ཡི་ལགས། ད་ཨ་ནི་ཁོ་གིས་བཀོད་དེ་གི་གནང་གནངམ་ཨིན་མས་པ། ད་ཨ་ནི་འབདཝ་ད་ལུ་མཁན་པོ་བོ་དྷི་ས་ཏྭ་གི་གསུང་ལས་ག་དེ་སྦེ་ཡོད་ཟེར་བ་ཅིན། མུ་སྟེགས་བྱེད་དབང་ཕྱུག་གྲུབ་པ་ཞིག་གིས་རོ་ལངས་གྲུབ་ཟེར་མས་པ། ཏེ་ཧེ་མ་ཏེ་རྒྱ་གར་ནང་ལུ་ཏེ་མུ་སྟེགས་བྱེད་ཏེ་མུ་སྟེགས་པའི་གི་ལུགས་འཛིན་མི་ཏེ་དབང་ཕྱུག་གྲུབ་པ་ཟེར་ལྷ་དབང་ཕྱུག་གི་གྲུབ་པ་ཐོབ་མི་ཅིག་གིས་ཏེ་རོ་ལངས་ཀྱི་དངོས་གྲུབ་གྲུབ་ཨིན་ཟེར། ང་བཅས་ར་དངོས་གྲུབ་ཐུན་མོང་གི་དངོས་གྲུབ་བརྒྱད་ཡོད་པ། རོ་ལངས་མིག་སྨན་ས་འོག་ཟེར་རྩི་ནི་ཡོད་ལགས། ད་ཨ་ནི་མས། ད་ཨ་ནི་འབདཝ་ད་ལུ་དེ་ལས་ང་བཅས་ར་ལྷ་དབང་ཕྱུག་གི་གྲུབ་པ་ཐོབ་མི་ཅིག་གིས་དེ་ལས་རོ་ལངས་གྲུབ། གྲུབ་ཁར་དེའི་རོ་སངས་རྒྱས་པའི་རྒྱལ་སྲིད་སྙིང་སྟོབས་ཅན་རང་བཞིན་བཟང་པོ་གྲགས་པ་ཞིག་སྤྱོད་ནས། ད་ཨ་ནི་རོ་ལངས་འདི་གྲུབ་ད་ལུ་དེ་ལས་ཆ་རོགས་དགོ་དོ་མས་པ་ལགས། ད་ཨ་ནི་རོ་ལངས་འདི་གྲུབ་རུང་ཅིག་ཁར་ལུ་ད་ཨ་ནི་རོ་ལངས་འདི་གྲུབ་ནི་གི་དོན་དག་ལུ་ད་ཆ་རོགས་སྒྲིང་སྒྲིང་ཅིག་དགོ་དོ་མས། ད་ཨ་ནི་ཆ་རོགས་འདི་སངས་རྒྱས་པའི་ང་བཅས་ར་ནང་པ་སངས་རྒྱས་པའི་གི་བསྟན་པ་ལུ་ཞུགས་པའི་གི་རྒྱལ་སྲིད་སྙིང་སྟོབས་ཅན་ཟེར་ད་གནམ་མེད་ས་མེད་དོན་ཧིང་སྦོམ། རང་བཞིན་བཟང་བ་ཟེར་མི་བསམ་པ་བཟང་པོ་ཅིག་ཏེ་ད་གྲགས་པ་ཅིག་ཡོད་ནི་ཏེ་ད་ཨ་ནི་ཁྱོད་ང་རོ་ལངས་གྲུབ་ད་ཧ་ལམ་གྲུབ་ནི་འབད་དོ་ཟེར་མུ་སྟེགས་ཀྱི་རྣལ་འབྱོར་པ་དེ་གིས་ད་ཁྱོད་ཀྱིས་ཆ་རོགས་འབད་དགོ་པས་ཟེར། ད་ཨ་ནི་སྦེ་འབད་དེ་དང་རོ་ཁ་སྤྲད་དེ་ལག་ན་མ་ཤོར་བར་གྱིས། ཅེས་བྱུང་བ་ན་སུས་མཆོད་ཅིག། གལ་ཏེ་ཤོར་ན་བདག་ཅག་དང་གྲོང་ཁྱེར་ཕུང་། ད་ཨ་ནི་རོ་ལངས་འདི་གྲུབ་ད་ད་ཨ་ནི་རོ་ལངས་ཟེར་མི་འདི་ང་བཅས་ར་དུར་ཁྲོད་ལས་རོ་རྨ་མེད་སྐྱོན་མེད་ག་ནི་མེད་མི་འཐུ་ཞིནམ་ལས་དེ་ལས་ཨ་ནི་གུ་ལུ་ཏེ་ང་བཅས་ར་སྔགས་དང་ཏིང་ངེ་འཛིན་གྱི་སྒོ་ལས་སྒྲུབ་དགོ་དོ་མས། ད་ཨ་ནི་རོ་ལངས་འདི་ཕར་ཐག་པ་གིས་བསྡམས། ཏེ་ཨ་ནི་སྦེ་ཏེ་ཀཝ་ག་ཨ་ནི་སྦེ་ཐག་པ་གིས་བསྡམས་བཞག། ཏེ་ནཱ་ལས་རོ་ལངས་སྒྲུབ་མི་འདི་གིས་ཏེ་སྔགས་བགྱང་བགྱང་ཏེ་ད་ཨ་ནི་སྦེ་འབད་དགོ་ལས་ཏེ་རོ་ལངས་འདི་གྲུབ་རན་མོ་ལས་ཏེ་སྤར་དོ་མས། ད་ཨ་ནི་སྤར་ཏེ་རོ་ལངས་འདི་ཕར་ལུ་ཚུར་ཨ་ནི་སྦེ་ཏེ་ཐགཔ་འདི་ཚུ་བཏོག་སྟེ་རྩ་བ་ར་རོ་ལངས་ཀྱིས་བཅད་དེ་ཨིན་ཟེར་མས་པ། དཔེར་ན་ང་བཅས་ར་ཡེ་ཤེས་མགོན་པོ་གི་ཕྱག་ལུ་ཡོད་པའི་གི་རལ་གྲི་འདི་ཕྱག་ཡང་རོ་ལངས་ཀྱི་ལྕེ་ལས་གྲུབ་པའི་རལ་གྲི་ཟེརཝ་ད་ཨ་ནི་མས་པ། ཏེ་ང་བཅས་ར་རལ་གྲི་མིག་སྨན་ས་འོག་དང་ཟེར་ད་ཅི་ང་རོ་ལངས་ཀྱི་དངོས་གྲུབ་ཟེར་མི་འདི་གཙོ་བོ་འདི་ཏེ་རོ་ལངས་ཀྱི་ལྕེ་འདི་འབད་དེ་པ་ལགས། ད་ཨ་ནི་རོ་ལངས་ཀྱི་ལྕེ་འདི་རལ་གྲི་ལུ་འགྱུར། ཨ་ནི་རལ་གྲི་འདི་ཐོབ་ཆེ་བ་ཅིན་དེ་ལས་ཏེ་དེ་གུ་ཞོན་འགྱོ་ཞིནམ་ལས་མཁའ་སྤྱོད་ལུ་འགྱོ་ཚུགས་དོ་མས། ད་ཨ་ནི་རོ་མུ་སྟེགས་པ་འདི་རོ་ཨ་ནི་རལ་གྲི་འདི་གྲུབ་སྦེ་སྦེ་མཁའ་སྤྱོད་ལུ་འགྱོ་ནི་གི་དོན་དག་ལུ་མས། དེ་འབདཝ་ད་ཉེན་ཁ་ག་ཅི་ཡོད་ཟེར་བ་ཅིན་ཨ་ནི་རང་ནཱ་རོ་ལངས་སྒྲུབ་མི་འདི་ཏེ་སྔགས་བགྱང་དགོ་པས་པ། ཏེ་སྔགས་མ་ཆད་པར་བགྱང་དམིགས་པ་རྩེ་གཅིག་གི་སྒོ་ལས་བགྱང་དགོ་དོ་མས། དེ་འབདཝ་ད་ཕར་ཨ་ནི་རོ་ལངས་ཀྱི་གདོང་ཁར་སྡོད་མི་འདི་མི་སྒྲིང་སྒྲིང་དོན་ཧིང་ཡོད་མི་མ་འདྲོག་མི་ཅིག་དགོ་པས། ཏེ་ཨ་ནི་རོ་ལངས་འདི་ཏེ་ཕར་ལས་ཚུར་གནམ་མེད་ས་མེད་ཐགཔ་བཏོག་ཨ་ནི་སྦེ་ཁ་ལས་མར་ལྕེ་འདི་ཚུ་དམར་ལྷབ་ལྷབ་སྦེ་བཏོན་ནི་འོང་མོ་ལས་ཨ་ནི་ལྕེ་འདི་སོ་བཏབ་བཏོག་དགོ་ཟེར་མས་པ། ཏེ་མ་འདྲོག་པར། ད་ཨ་ནི་སྦེ་འབད་མི་ཅིག་དགོ་མས། ད་ཨ་ནི་ཁ་འདི་ རོ་ལངས་ཀྱི་ལྕེ་འདི་ཏེ་ནཱ་ཨ་ནི་ཆ་རོགས་སྦེ་སྡོད་མི་འདི་གིས་མ་འདྲོག་པར་ཚང་ཚིང་སོ་བཏབ་བཏོག་ད་པ་ཅིན་ད་ཨ་ནི་སོ་འདི་བཏོག་ལྕེ་འདི་བཏོག་ཚརཝ་ཅིག་ལྕེ་འདི་ཨ་ནི་ཏེ་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་ཟེར་མི་འདི་ལུ་ཨ་ནི་ཐུན་མོང་གི་དངོས་གྲུབ་བརྒྱད་ཀྱི་ནང་གི་ཨ་ནི་རལ་གྲི་འདི་ལུ་འགྱུར། ད་ཨ་ནི་རོ་ལངས་ཀྱི་གཟུགས་ལྷག་འགྱོ་འདི་ཆ་མཉམ་ར་གསེར་ལུ་འགྱོ་དོ་མས། ད་ཨ་ནི་སྦེ་འགྱོཝ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཆ་རོགས་ཨ་ཙི་སེམས་ལེགས་ཤོམ་ཅིག་མེད་པ་ཅིན་དེ་ལས་ཏེ་གསེར་འདི་ཏེ་ག་དགོ་མས་སྨོ། ཨ་ནི་རོ་ལངས་ཀྱི་ལྕེ་ལས་གྲུབ་པའི་རལ་གྲི་འདི་ཏེ་ཚུར་རེག་མ་སྟེར་ནི་ཉེན་ཁ་འདུག་པ་ཏེ་ཁོ་གིས་འབག་འོང་པ་ཅིན། ད་ཨ་ནི་གི་སྐབས་འདི་ལུ་ཏེ་མུ་སྟེགས་པ་འདི་དང་ཏེ་དགེ་ཚུལ་འདི་ཧེ་མ་ལས་ལོ་རྒྱུས་སླབ་ནུག་པ་ཏེ། ད་ང་གིས་རོ་ལངས་སྒྲུབ་ད་ལུ་ཏེ་ཁྱོད་ཀྱིས་མ་འདྲོག་པར་ཏེ་རོ་འདི་གི་རྩ་བ་ལུ་སེམས་རྩེ་གཅིག་གུ་བསྐྱེད་སྡོད་ཟེར། ཨ་ནི་རོ་ལངས་འདི་ཏེ་སྔགས་གནད་དུ་བསྣུན་ཏེ་གིས་སྦེ་གྲུབ་འོང་མི་སྒང་ལས་ཁོ་གི་ལྕེ་འདི་ཚུ་ཕར་ལས་ཚུར་ལྷབ་ལྷབ་ལྷབ་བཏང་སྟེ་བཏོན་ཏེ་གིས་ཐོན་འོང་། ཨ་ནི་སྐབས་སུ་ཁྱོད་མ་འདྲོག་པར་མིག་ཏོ་ཐམ་བཙུམ་སྟེ་གིས་སྦེ་ལག་ཆ་གཞན་གྱིས་མི་བཏུབ། ཁྱོད་ཀྱི་ཁ་ནང་གི་སོ་གིས་སྦེ་ད་ཨ་ནི་རལ་གྲི་ལྕེ་འདི་བཏོག་ཟེར། ཨ་ནི་ལྕེ་འདི་བཏོགཔ་ཅིག་དེ་ལས་རལ་གྲི་ལུ་ཡང་ག་དེམ་ཅིག་སྦེ་ཁྱོད་ཀྱིས་སྒྲུབ་ཅི་ཐབས་འདྲཝ་ཨ་ནི་སོ་བཏབ་བཏོག་མ་ཚུགས་པ་ཅིན་འབདན་དེ་ལས་ཨ་ནི་རོ་ལངས་ཀྱི་ཏེ་ཐབས་ཤོར་བའི་སྒོ་ལས་ཏེ་ང་བཅས་ར་གཉིས་འདི་ཕར་བཞག་ནཱ་གྲོང་ཁྱེར་ཆ་མཉམ་ར་ཏེ་རོ་ལངས་འདི་གིས་བརླག་ད་ཟེར་ཉེན་ཁ་ཨ་ནི་སྦེ་ཡོད་ཟེར། གལ་སྲིད་བཏོག་ཚུགས་པ་ཅིན་ད་ཨ་ནི་ལྕེ་འདི་རལ་གྲི་ལུ་འགྱོ་ཡི། རལ་གྲི་འདི་ང་ར་ལུ་དགོ་ཟེར། དེ་འབདཝ་ད་ལུ་ཨ་ནི་རོ་ལངས་ཀྱི་གཟུགས་འདི་ཆ་ཚང་ཏེ་གསེར་ལུ་ཡར་འགྱོ། ཨ་ནི་གསེར་འདི་ཁྱོད་ར་གི་བླ་ཨིན་ཟེར། ད་ཁོང་གཉིས་ཁ་ཙ་ཨ་ནི་སྦེ་བརྗེ་སྦེ་སྦེ་དེ་ལས་ཏེ་མུ་སྟེགས་པ་འདི་གིས་སྔགས་བགྱང་། དེ་ལས་དགེ་ཚུལ་འདི་གིས་ཕར་རོ་འདི་གི་གདོང་ཁར་སྡོད། ཙེག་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 ཟེར་བ་མ་ལས་པ་ཏེ་ཡུདཔ་ཅིག་ལས་ཕར་ཡུདཔ་ཅིག་ལས་ཨིན་མས་ལགས། ད་ཕར་ལས་ཚུར་ཁ་ལས་རོ་ལངས་ཀྱི་ཁ་ལས་ལྕེ་འདི་ཚུ་མར་ལྷབ་ལྷབ་ལྷབ་ནམ་མཁའ་ལས་གློག་འཁྱུག་དོ་བཟུམ་སྦེ་ཐོནམ་ཅིག་ཏེ་རུང་དགེ་ཚུལ་འདི་དོན་ཧིང་ཡོད། ཧེ་མ་ལས་ད་ག་ར་བསླབ་བྱ་འདི་ཚུ་ཧ་གོ་དགོ་འབད་ནི་འདི་གིས་དེ་ལས་དགེ་ཚུལ་གྱིས་ཐེ་ཚོམ་ག་ནི་ཡང་མེད་པར་རོ་ལངས་ཀྱི་ལྕེ་འདི་ཁོ་གི་ཁ་ནང་བཙུགས་ཅིག་སོ་གིས་གཏུབ་བཏང་བཏངམ་མས་ཏེ། ཨ་ནི་བཏང་བཏངམ་ཅིག་དེ་ལས་ཏེ་ཞེས་ཁོ་དང་རོ་ཁ་སྦྱར་ཏེ་བཞག་ཟེར་མས། ད་ཨ་ནི་རོ་འདི་དང་གཅིག་ཁར་ཁ་ཐུག་སྦེ་སྡོད་དགོ་པས་མས། འདྲོག་ནི་འདྲོག་པས་ཏེ། དགེ་ཚུལ་འདི། ཁོ་རང་རིག་སྔགས་བཟླས་ཟེར་ཏེ་ཁོ་ར་ཕར་ལས་སྔགས་བགྱང་། ནམ་གུང་ཙམ་ན་ཚེ་ཕྱི་རུ་ནམ་ཕྱེད་དེ་ཅིག་ཁར་དེ་ལས་ཏེ་ཨིན་མས་ཟེར་མས་ཏེ། རོ་འདི་ཕར་ལས་ཚུར་ལངས། ནམ་གུང་ཙམ་ན་རོ་ལངས། དེ་ལས་མ་ཤེས་པ་དེ་སྦེ་ཇི་ལྟར་ཟེར་བ། དེ་ལས་ཏེ་ཁོ་རོ་འདི་ཕར་ལས་ཚུར་ཨ་ནི་སྦེ་པར་ག་དེ་སྦེ་འབད་རུང་ཁོང་གཉིས་གདོང་ཁར་སྦེ་སྡོད་དགོ་པས། དེ་ལས་ཏེ་ཁོ་དགེ་ཚུལ་འདི་གིས་འདྲོག་ར་མ་འདྲོག་པར་ཏེ་སྡོདཔ་ད་ཏེ་ཕར་ལས་ཚུར་ལྕེ་བཏོན་ནི་འོང་མས་ཟེར་མས་པ། ལྕེ་བཏོན་ནི་འོངམ་ཅིག་དགེ་ཚུལ་འདི་གིས་ཏེ་མ་པ་ལས་ཐེ་ཚོམ་མེད་པར་ཚང་ཏེ་ལྕེ་འདི་བཏོན་ནི་འོངམ་ཅིག་ཁ་ནང་བཙུགས་སོ་བཏབ་བཏོག་བཀོ་ད་ནུག། བཏོག་བཀོ་ཅིན་དེ་སོས་བཅད་པའི་རལ་གྲི་སོང་ཟེར། ཨ་ནི་སོ་བཏབ་བཏོགཔ་ཅིག་ད་ཨ་ནི་ལྕེ་འདི་རལ་གྲི་ལུ་འགྱོཝ་མས་ཟེར་མས། རོ་ལངས་ཀྱི་ལྕེ་ལས་གྲུབ་པའི་རལ་གྲི་ཟེར། ང་བཅས་ར་ཐུན་མོང་བརྒྱད་ཀྱི་དངོས་གྲུབ་ནང་ལུ་རལ་གྲི་མིག་སྨན་ས་འོག་ཐང་ཟེར་ཡོད་པ། ཏེ་རལ་གྲི་གི་གཅིག་མིག་སྨན་གྱི་གཉིས་ཟེརཝ་ད་ལུ་གཅིག་འདི་ཨ་ནི་མིག་ཏོ་གུ་བསྐུ་ནི་གི་སྨན་ཅིག་སྒྲུབ་ནི་འདུག་པ། ཨ་ནི་མས། ད་གང་ལྟར་ཡང་ད་ལྟོ་རལ་གྲི་གི་ལོ་རྒྱུས་འདི་ཨ་ནི་སྦེ་ཨིན། ད་ཨ་ནི་འབདཝ་ད་ད་རལ་གྲི་ལུ་ཡར་སོ་ཟེར་མས། རལ་གྲི་ལུ་འགྱོ་ཅིན་དེ་དགེ་ཚུལ་གྱིས་ཁྱེར་ཁོ་དངངས་ཏེ་ཏེ་རལ་གྲི་ལུ་འགྱོ་ཅིན་ཏེ་རལ་གྲི་འདི་ནམ་མཁའ་ལུ་འཕུར་འགྱོ་དོ་མས་ཏེ། ཏེ་རལ་གྲི་འདི་ནམ་མཁའ་འཕུར་འགྱོ་དགོཔ་ལས་རང་རལ་གྲི་གུ་ཤེས་མི་འདི་ཏེ་རལ་གྲི་དང་གཅིག་ཁར་འགྱོ་དོ་མས། དེ་ལས་ཏེ་མུ་སྟེགས་པ་འདི་དགེ་ཚུལ་འདི་གིས་ཏེ་རལ་གྲི་འདི་གུ་ཤེས་སྦེ་ཡར་ལས་ཕར་འཕུར་འགྱོ་དགོཔ་ལས་ཏེ་མུ་སྟེགས་པ་འདི་འདྲོགས་ཏེ་ཝའི་ད་འབདན་དེ་གི་རལ་གྲི་འདི་ང་ལུ་རེག་མི་འདི་འདྲས་མནོ། ཏེ་ཝའི་ཝའི་ཝའི་ཁོ་ར་སྡོད་སྡོད། ཁྱོད་ནང་པ་སངས་རྒྱས་པ་སྙིང་རྗེ་མེདཔ་འདྲས་མེན་ན། ཧེ་མ་ང་བཅས་གཉིས་ཀྱི་ཁ་ཚིག་འདི་དེ་སྦེ་མེན་ཟེར། ཁྱོད་སངས་རྒྱས་པ་སྙིང་རྗེ་ཆེ་བ་མ་ལགས་སམ། དེ་ལྟ་བུ་མ་འཕྲོག་ཅིག་བྱས་པས་ཟེར། ད་མུ་སྟེགས་པ་འདི་གིས་བལྟ་བ་ནོ་ཟེར། ད་རལ་གྲི་འདི་དགེ་ཚུལ་འདི་གིས་འབག་འགྱོ་ནི་འདྲས་མནོ། ཝའི་ཁྱོད་སངས་རྒྱས་པ་ཨིན་མས། ནང་པ་སངས་རྒྱས་པའི་གྲུབ་མཐའ་འབད་མི་སྙིང་རྗེ་མེདཔ་ཟེར་ཁྱོད་ཀྱི་རྒྱུད་ལུ། ཨིན་རལ་གྲི་འདི་ཁྱོད་ཀྱིས་འབག་འགྱོཝ་འདྲས་མེན་ན་ཟེརཝ་ད་ལུ་ཏེ་དགེ་ཚུལ་གྱིས་སླབ་སླབ་མས། ངས་ལྷ་ཡུལ་བལྟས་ལ་མྱུར་དུ་ལོག་སྟེ་ཁྱོད་རང་ལ་སྤྲད་དོ་མ་འཇིགས་ཤིག། ད་ཁྱོད་ཚ་གྱང་མ་ལང་། རལ་གྲི་ང་ཁྱོད་ར་ལུ་བྱིན། ང་ཚར་གཅིག་ཡར་ལྷ་ཡུལ་ལུ་ཡར་འགྱོ་བལྟ་ཞིནམ་ལས་ཏེ་ཚར་གཅིག་སྐོར་ར་རྐྱབ་ཀྲུར་བཏང་སྦེ་སྦེ་དེ་ལས་ཆ་མཉམ་ཚར་གཅིག་བལྟ་སྦེ་ཏེ་ལོག་སྟེ་རལ་གྲི་ཁྱོད་ར་ལུ་བྱིན་འོང་ཟེར། ཏེ་སླབ་སྦེ་སྦེ་དེ་ལས་ཏེ་ཁོ་ར་རལ་གྲི་འདི་གུ་ཞོན་ཏེ་སུམ་ཅུ་རྩ་གསུམ་གྱི་ཡར་ལས་ར་ཏེ་འཕུར་ཁྱིམ་ནང་ལུ་ཏེ་ཡར་ལས་མར་བལྟཝ་ད་ལུ་ང་བཅས་ནཱ་འཛམ་བུ་གླིང་གི་བཀོད་པ་ཆ་མཉམ་མཐོང་དོ་མས། ཏེ་ནམ་མཁའ་ལས་ཕར་འགྱོཝ་ད་ལུ་ད་རེས་ནངས་པ་ཨ་ནི་ཌོ་རོན་ནང་ལུ་འགྱོཝ་ད་པར་བཏབ་ནི་འདུག་མེན་ན། ཨ་ནི་བཟུམ་སྦེ་ཏེ་ང་བཅས་ར་ལྷ་དང་བཅས་པའི་འཇིག་རྟེན་ཆ་མཉམ་ར་མཐོང་སྟེ་གི་སྦེ་དེ་ལས་ཏེ་ཕྱིར་ལོག། རལ་གྲི་མུ་སྟེགས་པ་དེ་རང་ལུ་སྤྲད། ཏེ་རལ་གྲི་འདི་ཡར་མུ་སྟེགས་པ་ལུ་ད་ཁྱོད་ར་འབག་ཤིག་ཟེར། དེ་ལས་ཨ་ནི་ཁོ་གི་བླ་འདི་ཨ་ནི་མས། རོ་འདི་ཆ་མཉམ་ར་ཏེ་གསེར་གྱི་གོང་བུ་གསེར་གྱི་སྦྲམ་སྦེ། ས་ལེ་སྦྲམ་ཟེར་སླབ་འོང་། ས་ལེ་སྦྲམ་ནི་གསེར་ཡིན་ཀྱང་། མ་བཏུལ་བར་དུ་གསེར་མི་འབྱུང་ཟེར། མ་སྦྱངས་བར་དུ་གསེར་མི་འབྱུང་ཟེར་སླབ་ནི་འོང་མོ། ཨ་ནི་ས་ལེ་སྦྲམ་གསེར་ལུ་འགྱོ་སྟེ་གི་སྦེ་དེ་ལས་ཏེ་སོང་ཡང་ཏེ་དགེ་ཚུལ་གྱིས་ད་ཨ་ནི་གསེར་འདི་བསྒྱུར་སྦེ་བཞག། ཏེ་ད་ལས་མུ་སྟེགས་པ་དེ་ཏེ་རོ་རལ་གྲི་འདི་ཞོན་སྦེ་སྦེ་མཁའ་སྤྱོད་ལུ་ཡར་སོང་ནུག། དགེ་ཚུལ་གྱིས་ཨ་ནི་ཁོ་ར་ཡར་ལས་ཕར་རལ་གྲི་འདི་གུ་ཞོན་ཏེ་ཡར་ལས་ཕར་བལྟཝ་ད་ལུ་གླིང་བཞི་གླིང་ཕྲན་བརྒྱད་ཆ་མཉམ་ར་གསལ་ཏོག་ཏོ་སྦེ་མཐོང་མཐོངམ་འབད་ནི་འདི་ཨ་ནི་ལུ་དཔེ་བླངས་ཏེ་གི་སྦེ་ ཏེ་ཨ་ནི་རོ་ལངས་ཀྱི་རྒྱུ་ཏེ་གསེར་འདི་གིས་སྦེ་ཏེ་རྒྱུ་ཆ་འབད་ཞིན་ན་གཙུག་ལག་ཁང་གྲུབ་གྲུབཔ་ཨིན་གསུངས་མས། ཨ་ནི་མས། ག་ཅི་ལོ་ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་ཟེར་མི་འདི་ཨ་ནི་གྲུབ་གྲུབཔ་ཨིན་གསུངས། དཔལ་གྱི་བསམ་ཡས་དེ་ལ་དཔེ་བླངས་ནས། ཨ་ནི་དཔལ་གྱི་བསམ་ཡས་འདི་ཏེ་མཁན་ཆེན་ཞི་བ་འཚོ་གིས་ཨ་ནི་གི་གཏམ་རྒྱུད་འདི་ཚུ་གསུངས་སྦེ་སྦེ་ཏེ་ཨ་ནི་གུ་གཞི་བཞག་སྟེ་ཨ་ནི་དཔེ་རིས་ཀྱི་བཀོད་པ་འདི་ཚུ་ཆ་མཉམ་ཏེ་མཁན་ཆེན་ཞི་བ་འཚོ་གིས་གནང་སྦེ་བཞེངས་བཞེངསམ་ཨིན་ཟེར་མས་པ། དེར་སླེབས་པ་དང་དགེ་འདུན་དེ་དག་གིས་གང་ནས་བྱོན་སོགས་དྲི་རིགས་བྱུང་བ་ལ་ཇི་ལྟ་བ་རྙེད་ཟེར། ད་ཨ་ནི་ད་ལྟོ་ཏེ་དགེ་ཚུལ་གྱིས་བཞེངས་བཞག་མི་གི་ཨོ་ཏནྟ་གཙུག་གི་ནོར་བུའི་གཙུག་ལག་ཁང་ཟེར་མི་འདི་ཨིན་མས། ཨོ་ཏནྟ་པུ་རིའི་གཙུག་ལག་ཁང་ཟེར་སླབ་མས་ལ་ལུ་ཅིག་གིས་འབད་བ་ཅིན། ད་ཨ་ནཱ་ལུ་ལྷོདཔ་ད་ལུ་ཏེ་དེ་ནང་ལུ་བཞུགས་པའི་དགེ་འདུན་པ་འདི་ཚུ་གིས་ཏེ་ནཱ་རོ་པ་ལུ་དེ་ལས་ཏེ་ག་ཏེ་ལས་བྱོནམ་སྨོ་ཟེར་ཏེ་དྲི་བ་འདི་ཚུ་དྲིས་པ་ད་ལུ་ཐམས་ཅད་ཀྱིས་སྔ་ལ་ཐོས་པའི་བཀུར་སྟི་ཆེན་པོ་བྱས་ཟེར། དེ་ལས་ནཱ་རོ་པ་ཟེར་མི་འདི་ཧེ་མ་ལས་ར་ཏེ་རྒྱ་གར་ཤར་ནུབ་གུང་གསུམ་ལུ་ཏེ་གནམ་མེད་ས་མེད་སྐད་གྲགས་འདུག་པ། ཏེ་པཎྜི་ཏ་ཆེན་པོ་མཁས་པ་འགྲན་ཟླ་དང་བྲལ་བ་སློབ་དཔོན་དབྱིག་གཉེན་ལྟ་བུ་ཅིག་ཡོད་ཟེར། ད་ཨ་ནི་ཁོ་རའི་གི་ལོ་རྒྱུས་འདི་ཚུ་སླབ་པའི་སྒང་ལས་ཆ་མཉམ་གྱིས་ཏེ་ཧེ་མ་ལས་ནཱ་རོ་པ་ཟེར་མི་འདི་ཨ་ནི་བཟུམ་མའི་མཁས་པ་ཡོད་ཟེར་ཏེ་གོ་སྟེ་གིས་ཏེ་དེ་ནང་ཆ་མཉམ་གྱིས་བཀུར་སྟི་བསྙེན་བཀུར་ཞབས་འདི་ཚུ་ད་ཨ་ནི་སྦེ་འབདཝ་ཨིན་ཟེར་མས། དེ་དག་ལ་ཕྱོགས་འདི་ན་རྣལ་འབྱོར་གྱི་དབང་ཕྱུག་ཏི་ལི་པ་ཞེས་བྱ་བ་ཡོད་ཟེར། ད་ལྟ་གང་ན་བཞུགས་ཞེས་དྲིས་པས། ད་ཨ་ནཱ་ལུ་བཞུགསཔ་ད་ལུ་ད་ཨ་ནཱ་གི་མི་འདི་ཚུ་ལུ་ཝའི་ད་ང་ནཱ་བླམ་འཚོལ་བར་འོངམ་ཨིན། ད་ཨ་ནཱ་ལུ་ཏེ་རྣལ་འབྱོར་གྱི་དབང་ཕྱུག་ཏི་ལི་པ་ཟེར་མི་ཅིག་ཏེ་ནཱ་ལུ་བཞུགས་ཡོད་ཟེར་མས། ད་ག་ཏེ་བཞུགས་ཡོད་ག་ཟེར་དྲིཝ་ད་ལུ་དེ་དག་ན་རེ་རྣལ་འབྱོར་གྱི་དབང་ཕྱུག་ཏི་ལི་པ་ཞེས་བྱ་བ་ཆ་མེད། སྤྲང་པོ་ཏི་ལི་པ་ཞེས་བྱ་བ་ཞིག་འདི་ཀུན་ན་ཁོ་རེ་འོང་གི་འདུག་ཟེར། ད་དེ་ནང་ཡོད་མི་ཚུ་གིས་སླབ་མས་ཟེར་མས། ད་རྣལ་འབྱོར་གྱི་དབང་ཕྱུག་ཏི་ལི་པ་ཟེར་མི་འདི་འདི་མ་ཤེས་སྨ་རེ། ཏེ་སྤྲང་པོ་ཏི་ལི་པ་ཟེར་མི་ཅིག་འདི་ཏེ་ནཱ་ཁྲི་ཁྲི་ར་ནཱ་ཕར་ཚུར་ཨ་ནི་སྦེ་བཤལ་ཏེ་འོང་ནི་ཡོད་ཟེར། ཁོ་ཨ་ནཱ་ཕར་ཚུར་འོང་ནི་ཡོད་ཟེར། དེར་དགེ་འདུན་གྱི་མཆོད་རྟེན་གདུགས་པའི་གུང་ལ་བཞུགས་ཟེར་ཏེ་ཆས་པའི་གནང་བ་ཞུས་ཏེ་མཚམས་མེད་དུ་བཞུགས་པས་ཁ་ཟས་བྲིམ་ཚར་བ་ཙམ་ན་ཟེར། དེ་ལས་ད་ཁོང་དགེ་འདུན་པ་འདི་ཚུ་གིས་ད་ག་དེ་སྦེ་ཨིན་རུང་ད་ཁྱོད་པཎྜི་ཏ་ཆེན་པོ་ཨིན་པས་ཟེར། ཏེ་ང་བཅས་ཀྱིས་ཏེ་ད་དགེ་འདུན་གྱི་ད་གུང་ལུ་ཡ་ཁྲིའི་གུ་ལུ་ད་ལྟག་ལས་བཞུགས་དགོ་ཟེརཝ་ད་ལུ་དེ་ལས་ཏེ་ད་ང་ད་རེས་སྐབས་ཅིག་འུ་སྡུག་ཐང་ཆད་དེ་ཨིན། ད་གནས་སྐབས་ཅིག་ད་ང་ཐབ་ཚང་ནང་ལུ་སྡོད་ནི་ཨིན་ཟེར། ཏེ་ནཱ་རོ་ཏེ་ཕར་དགེ་འདུན་གྱི་ཐབ་ཚང་ནང་ལུ་བཞུགས། དེ་ལས་ཏེ་དེ་ནང་ལུ་བཞེས་སྒོ་འདི་ཚུ་ཏེ་རོགས་ར་དགེ་འདུན་པ་ལུ་ཡང་དྲངས། དེ་ལས་ཏེ་མར་ཁོ་ལུ་ཡང་ནཱ་རོ་པ་ལུ་ཡང་དྲངས་སྦེ་ཁ་ཟས་བྲིམ་ཚར་བ་ཙམ་ན་ཟེར་མས། རྣལ་འབྱོར་པ་རས་ཀྱི་ཨང་རག་ཙམ་མིན་པའི་གོས་མེད་པ་ཟེར། ཏེ་རྣལ་འབྱོར་པ་ཅིག་འོང་ཡི་ཟེར་མས། མར་ལས་ཡར་རས་ཀྱི་ཨང་རག་ཅིག་གིས་ང་བཅས་འབད་བ་ཅིན་ཨང་རག་ཟེར་བ་ཅིན་ནང་ཁོག་ནང་གི་ད་རེས་ནངས་པ་ཨན་ཌར་ཝེར་ཟེར་སླབ་མས་སྨོ། ནང་ཁོག་ནང་ལུ་གྱོན་མི་དོམ་ཆུང་ཀུ་འདི། ད་ཨ་ནི་བཟུམ་ཅིག་མེན་པར་གཟུགས་ཁ་ལུ་གོ་ལ་ག་ནི་ཡང་མིན་ནུག་ཟེར་མས། ལུས་ཉི་ལྷག་གིས་བསྡུམས་པའི་སྔོ་སྐྱ་རལ་པ་སྤྱི་བོར་བཅིངས་པ་ཞིག་གིས་ཉ་གསོན་པོ་ཁྲི་མ་གང་ཁྱེར་ནས། ད་ཨ་ནཱ་ལུ་ཁོ་བ་ནཱ་རོ་པ་འདི་མར་ཐབ་ཚང་ནང་འཛུལ་བཞུགས་མས་པ་ཏེ། ཏེ་ཐབ་ཚང་ནང་ལུ་དགེ་འདུན་པ་འདི་ཚུ་ཚེ་སྲོག་དྲངས་ག་ཡང་འབད་ཚརཝ་ཙམ་ན་ལུ་ཏེ་ལགས་ཨ་ནི་རྣལ་འབྱོར་པ་ཅིག་ཨ་ནི་སྦེ་འོང་དེས་ཟེར་མས། གཟུགས་ཁ་ལུ་ཏེ་མར་ལས་ཨན་ཌར་པེན་ཆུང་ཀུ་ཁ་ཤ་གི་ཨན་ཌར་པེན་ཆུང་ཀུ་ཅིག་བཞེས། ཏེ་གཟུགས་ག་ཡང་ཉི་མ་གིས་གདུང་གནམ་མེད་ས་མེད་ཁམས་ལོག་ཙི་ཙི་སྔོ་སྐྱ། དེ་ལས་འདི་དབུ་སྐྲ་གི་རལ་པ་སྤྱི་བོར་བཅིངས་འབད་མི་ཅིག་གིས་ཉ་གསོན་པོ་ཁྲི་མ་གང་ཟེར་རྩ་བའི་ཉ་ཏེ་ཕམ་གང་འབག་སྦེ་ཐོན་དེས་ཟེར་མས། ཉ་མ་ཤིཝ། ད་ཨ་ནི་ཁྱེར་ནས་ཟེར། འབྲས་བཙོས་པའི་མེ་མ་དུ་རེ་བ་ལ་ཟེར། ཏེ་ཁོ་མར་དགེ་འདུན་གྱི་ཐབ་ཚང་ནང་ལུ་རོགས་ཡར་གསོལ་ཚོགས་འདི་ཚུ་འབདཝ་གི་མེ་མདའ་དམར་རུ་རུ་འོང་མས་ཏེ་སྨོ། ཨ་ནི་རྣལ་འབྱོར་པ་འདི་གིས་ཉ་ཨ་ནི་ཏེ་ད་འབག་འོང་མི་ཤེས་ལས། དེ་ལས་ཏེ་ཉ་མ་ཤིཝ་ཨ་ནི་སྦེ་གསོན་པོ་སྦེ་འབག་འོང་མི་ཤེས་ལས། ད་ཨ་ནི་མེ་ནང་ལུ་ཏེ་ད་གསོན་པོ་སྦེ་ར་མེ་བཏང་མས་ཟེར་མས་ཏེ། དེ་ལས་འབྲས་བཙོས་པའི་མེ་མ་དུ་རེ་བ་ལ་བསྲེགས་པས། ཐ་ཀ་པ་རྣམས་རུབ་སྟེ་འདེད་པར་བརྩམས་པ་ན་ཟེར། དེ་ལས་དེ་ནང་གི་ཐབ་ཚང་འདི་ཚུ་གིས་ཤུལ་ཨ་ནི་ཆོས་ལོག་འདི་ཁོ་རའི་ནང་དགེ་འདུན་པའི་གི་ཐབ་ཚང་ནང་ལུ་ཁྱོད་ཀྱིས་ཉ་མ་ཤིཝ་མེ་བཏང་ཟེར་ནཱ་ཨིན་ན་ཟེར་དྲང་ནི་འབདཝ་ད་ལུ་དེ་ན་རེ་ཁྱེད་རྣམས་མི་དགའ་འམ་ཟེར་ཟེར། དེ་ལས་ཨ་ནི་རྣལ་འབྱོར་པ་འདི་གིས་སླབ་མས་ཟེར། ཝའི་ང་གིས་ཉ་མ་ཤིཝ་མེ་བཏངམ་ད་ཁྱེད་མི་དགའ་ཡ་བོ་ཟེར། དགེ་འདུན་གྱི་གནས་སུ་ཉ་གསོན་བསྲེག་བྱས་པ་གང་ན་དགའ་བྱས་པས། ཝ་ཁྱོད་ག་ཅི་སླབ་སྨོ་ཟེར་ཐབ་ཚང་ཚུ་གིས། ནཱ་དགེ་འདུན་གྱི་སྡེ་མས། དགེ་འདུན་གྱི་གནས་ནང་ལུ་ཉ་མ་ཤིཝ་མེ་བཏང་བ་ཅིན་ང་བཅས་ག་ཏེ་དགའ་ནི་སྨོ་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ལུ་ཧི་ཛ་ཛ་བྱས་པས་སྲིབ་ནམ་མཁའ་ལ་འཕུར་ཏེ་སོང་། དེ་ལས་ཁྱེད་མ་དགའ་བ་ཅིན་ཁྱད་མེད་ཟེར། དེ་ལས་ཏེ་ཨ་ནི་རྣལ་འབྱོར་པ་དེ་གིས་ལུ་ཧི་ཛ་ཛ་ཟེར་ཨ་ནི་འབད་བ་ཅིན་ཉ་འདི་ཚུ་ཆ་མཉམ་ར་ཏེ་སིར་ཟེར་ནམ་མཁའ་ལ་ཡར་འཕུར་ཡར་སོང་མས། ཐམས་ཅད་ཀྱིས་གྲུབ་ཐོབ་ཏུ་ཤེས་ནས་དད་པ་ལ་འཛུད་ཟེར། དེ་ལས་ཨ་ནཱ་ལས་ཝའི་དེ་ནང་ཡོད་མི་ཐབ་ཚང་ཚུ་གིས་ཧེ་མ་དྲང་ནི་འབད་བ་ཏེ་སྨོ་ཤིག། ད་དེ་གྲུབ་ཐོབ་ཨིན་མས་སྨ་རེ་ཟེར། ད་ང་བཅས་ཀྱིས་ཧེ་མ་ཚུར་ར་དྲང་ད་ཟེར། ཏེ་གྲུབ་ཐོབ་མས་ཟེར་བཟོད་པ་གསོལ། ཏེ་ད་བཤགས་པ་བཞེས་དགོ་ཟེར་བཟོད་གསོལ་འབད་བས། འདི་ཁ་ཏི་ལི་པའོ་སྙམ་ནས་དེ་སོང་ཡི་ཕྱི་བཞིན་འབྲངས་པས་གཙུག་ལག་ཁང་ཆེན་པོའི་རྒྱ་ཕུག་གི་རྩེ་ལ་བཞུགས་ཏོ། ད་དེ་ལས་ནཱ་རོ་པ་གིས་ད་ཏི་ལི་པ་ཟེར་མི་དེ་ཨ་ནི་ར་འོང་མནོ། དེ་ལས་ད་ཨ་ནི་ རྣལ་འབྱོར་པ་འདི་གིས་ཏེ་ཤུལ་ཤུལ་བདའ་སྟེ་ཏེ་འགྱོ་འགྱོཝ་མས། ཏེ་དེ་ལས་ཏེ་རྣལ་འབྱོར་པ་འདི་ཕྲང་སྟེ་ནཱ་ལས་ཡར་སྦེ་ཏེ་ཡར་གཙུག་ལག་ཁང་གི་དབུ་རྩེ་ནང་ལས་ཡར་འཛེགས་འགྱོ། ཡར་གསེར་ཏོག་གི་འོག་ལུ་འཛུལ་སོ་ཡི་ཟེར་མས། གསེར་ཏོག་གི་རྒྱ་ཕུབ་ཀྱི་རྩེ་ལས་དེ་ལས་ནཱ་ལས་ཡར་སྦེ་འཛུལ་ཏེ་ཡར་གསེར་ཏོག་གི་རྩེ་མོ་ཚུན་ཚོད་འཛེགས་ཡར་སོ་ཡི་ཟེར་མས་པ། དེར་ཕྱིན་ནས་བདག་རྗེས་སུ་འཛིན་པར་ཤོག། ད་ནཱ་ལུ་ལྷོད་སྦེ་རྣལ་འབྱོར་པ་འདི་ཡར་གཙུག་ལག་ཁང་གི་གསེར་ཏོག་གི་འཛེགས་སྡོད་ནུག་ཟེར་མས། གསེར་ཏོག་གི་རྩེ་མོ། དེ་ལས་ཡར་འགྱོ་སྦེ་ཝའི་ད་ང་རྗེས་སུ་འཛིན་གནང་ཟེར་ཏེ་གསོལཝ་བཏབ་བཏབ་མས། ཏེ་ནཱ་རོ་པ་གིས་ཨ་ནི་རྣལ་འབྱོར་པ་འདི་ལུ། ད་དེ་ཁར་ཏི་ལི་པ་ཨིནམ་ཐད་རི་བ་རི་མི་ཤེས་པས། ད་ཏི་ལི་པ་ཟེར་མི་འདི་ད་ཨ་ནི་ར་ཨིན་མོ་ཟེར། ཏེ་དེ་ལས་ཨ་ནཱ་ལས་གསོལཝ་བཏབ་ད་ལུ་ཞིང་དང་བསམ་པ་དངོས་པོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ། གང་འདོད་འབྲས་བུ་འབྱུང་བ་ཉིད། ལྟེམ་རྐྱང་མ་བྱེད་རྣལ་འབྱོར་པ་ཟེར་ཏེ་གསུངས་གསུངསམ་མས། ད་ཨ་ནཱ་ལས་དེ་ལས་ཏེ་ནཱ་རོ་པ་ལུ་ཏེ་ཏི་ལི་པ་གིས་ཞིང་དང་བསམ་པ་དངོས་པོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ་ཟེར། ཞིང་ཟེར་མི་འདི་ང་བཅས་ར་ཏེ་ད་མཆོད་པའི་གི་ཞིང་། ཏེ་ད་བླ་མ་སློབ་དཔོན་ད་གྲུབ་ཐོབ་འདི་ཚུ་སྨོ། བསམ་པ་ཟེར་མི་འདི་ཏེ་དེ་ལུ་དད་པའི་གི་སེམས། དངོས་པོ་ཟེར་བ་ཅིན་དེ་ལུ་ཕུལ་ནི་གི་མཆོད་པ། ང་བཅས་ར་ག་ཅི་འབད་ས་ཅི་རུང་མཆོད་པ་ཕུལཝ་ད་ལུ་ཞིང་བསམ་པ་དངོས་པོ་གསུམ་འདི་དག་དགོ་ཟེར་མི་འདི་ཨ་ནི་མས། ཞིང་དག་པ་ཏེ་ང་བཅས་ར་དཀོན་མཆོག་གསུམ་དང་རྩ་བ་གསུམ། བསམ་པ་དག་པ་གཡོ་ཟོལ་དང་གཡོ་སྒྱུ་དང་དེ་ཚུ་གི་སྒོ་ནས་མ་ཡིན་པ། དངོས་པོ་དག་པ་ང་བཅས་ར་ཏེ་མཆོད་པ་ཕུལ་བའི་སྐབས་དེ་ལུ་ཏེ་ཤ་ཁྲག་དང་ཏེ་དེ་ལས་སེམས་ཅན་སྲོག་གཅོད་གཅོད་པའི་གི་རྫས་རྐུ་འཕྲོག་གི་རྫས་ལ་སོགས་པ་དེ་ཚུ་མ་ཡིན་པ། ད་ཨ་ནི་སྦེ་འབད་བ་ཅིན་བསོད་ནམས་བསགས་པས་ཟེར་གསུངས་ནི་འདུག་པ་སྨོ། ཨ་ནི་མས། ཞིང་དང་བསམ་པ་དངོས་པོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ། གང་འདོད་འབྲས་བུ། ད་ཨ་ནི་འབད་བ་ཅིན་གང་འདོད་འབྲས་བུ་འབྱུང་བ་ཉིད། ལྟེམ་རྐྱང་མ་བྱེད་ནཱ་རོ་པ་ཟེར། ད་དེ་ཐེ་ཚོམ་ལ་སོགས་པ་མེད། ལྟེམ་རྐྱང་མ་བྱེད་རྣལ་འབྱོར་པ་ཟེར་ཏེ་ཟ་ནི་མི་འོང་ཟེར་གསུངས་གསུངསམ་ཨིན་མས། འདི་ནས་མར་མཆོང་ནུས་པ་སུ་ཡོད་གསུངས་ཟེར། དེ་ལས་ཨ་ནཱ་ལས་ཕྲང་ཕྲང་ག་ནི་གསུང་ནི་མིན་ནུག་ཟེར་མས། ཨ་ནཱ་མར་མཆོང་ཚུགས་མི་ག་ཡོད་ག་སྨོ་ཟེར་གསུངམ་ད་ལུ། དེ་ལས་ནཱ་རོ་པ་ཡང་ཨ་ནཱ་སྦེ་བལྟཝ་ད་ཏེ་ག་ཡང་མིན་ནུག་ཟེར་མས། ཨིན་མས། དེ་སྦེ་གཞན་མིན་འདུག་ཟེར། ད་ང་ལུ་ར་གསུངམ་འོང་མནོ། དེ་ལས་ཏེ་ད་ང་ལ་གསུངམ་ཨིན་སྙམ། དེ་ལས་ད་བླ་མའི་གི་གསུང་མེན་མནོ། ཏེ་ད་ཐེ་ཚོམ་ག་ནི་མེད་པར་ཏེ་ཡར་ལས་མར་མཆོང་ད་ནུག། ཏེ་ཡར་གསེར་ཏོག་གི་ཡར་ལས་མར་ཡར་ལས་མར་མཆོངམ་ཅིག་ཏེ་མར་རྩ་བ་བཅག། དེ་ལས་རྐངམ་བཅག་ལགཔ་བཅག་རྩིབ་མའི་སྒྲོ་ཡོད་རུང་ག་ཡི་བཅག་སྦེ་སྦེ་རྒྱུ་ལོང་དང་དོན་སྙིང་ལ་ཟུག། ལུས་ཀྱི་འདམ་བུ་བཅོམ་པ་ལྟར་སོང་། དེ་ལས་ཏེ་གཟུགས་མ་བཅག་ཟེར་མི་ག་ནི་མིན་ནུག་ཟེར་མས། ནང་ཁོག་ནང་རྒྱུ་མ་ནང་ཁྲོལ་ལུ་འགོ་བཙུགས་ཆ་མཉམ་ཏེ་མེདཔ་བཏང་སྟེ་གི་སྦེ་དགེ་འདུན་རྣམས་དེར་སླེབས། ཐམས་ཅད་ཧ་ལས་ཏེ་སྨྱོ་ཟེར། དེ་ལས་ཁོ་མར་མཆོང་དཔ་ད་ལུ་དགེ་འདུན་པ་འདི་ཚུ་ག་ཡང་མར་འོང་ཐུབ་པ་ལས་ཏེ་ཁོ་ཏེ་གནམ་མེད་ས་མེད་ཟུག་རྐྱབ་ཤི་ནི་བཟུམ་ཐལ། དགེ་འདུན་པ་འདི་ཚུ་ག་ཡང་མར་འོང་བས། ག་ཅི་ཟེར་མི་ཅིག་ཨིན་ན་ཁོ་རེ། ད་ཏེ་ང་བཅས་ཀྱི་པཎྜི་ཏ་འདི་ཆོས་གསུངམ་འདྲས་མེན་ན། ཕྱི་ག་ནི་མེད་པར་ཡར་ལས་མར་ཏེ་དབུ་རྩེ་གུ་ལས་མར་མཆོང་མི་ལགས་ཟེར། བླ་མའི་བཀའ་བསྒྲུབས་པས་འདི་ལྟར་གྱུར་པ་ཡིན་བྱས་པས་ཟེར། དེ་ལས་ཏེ་ང་ཆོསཔ་མེན་ཟེར་ནཱ་རོ་པ་གིས། ང་བླ་མའི་གི་བཀའ་བསྒྲུབས། བླ་མ་གིས་མཆོང་ཟེར་གསུངས་ཏེ་ད་ཨ་ནི་སྦེ་མཆོང་སྟེ་ཨ་ནི་སྦེ་ཡར་སོངམ་ཨིན་ཟེར། དེ་ལས་འགྱོད་པ་མེད་དམ་ཟེར། དེ་ལས་གཞན་ཚུ་གིས་ཨིན་ན་ཏེ་ཁྱོད་བླ་མའི་བཀའ་བསྒྲུབས་ཨ་ནི་སྦེ་མཆོང་ད་བཟོ་ལྟ་ཨ་ནི་སྦེ་ཡར་སོང་། ད་ཁྱོད་ཀྱི་སེམས་ལུ་འགྱོད་པ་མེད་ག་ཟེར། ཅི་ལ་ཡོད་ཤི་ནའང་ཚེམས་མེད་གསུངས་ཏེ་དབུ་རྩེ་དྲན་པ་མེད་པར་སོང་བ། དེ་ལས་ཏེ་ནཱ་རོ་པ་གིས་ང་ལུ་འགྱོད་པ་ག་ཅི་འོང་ནི། ང་བླ་མའི་བཀའ་བསྒྲུབས་ཤི་ནི་རུང་ང་ལུ་འགྱོད་པ་ག་ནི་མེད། ཤི་རུང་ཏེ་ང་ཨ་ནེམ་ཅིག་ངེ་གི་བློ་ཁ་རྫོགསཔ་ཨིན་ཟེར། ད་ཨ་ནེམ་ཅིག་གི་བར་ན་ཁོ་ཏེ་ཡར་ལས་མར་མཆོང་གཟུགས་ག་ཡང་བཅག་དུམ་སྟེ་ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་དྲན་མེད་བརྒྱལ་སོ་ནུག་པ། ཏེ་ནཱ་རོ་དབུགས་བཏང་མ་ཚུགས་པར། དེ་ལས་རྣལ་འབྱོར་པ་འདི་འོང་སྦེ་སྦེ། དེ་ལས་ཏེ་ཧེ་མ་གི་རྣལ་འབྱོར་པ་འདི་མར་འོང་སྦེ་སྦེ་ལུས་ལ་ཕྱག་གིས་བྱུགས་ཏེ་ཟེར། ཏེ་ད་ནཱ་རོ་པའི་གི་ཏེ་ལུས་ལུ་ཏེ་ཕྱག་གིས་བྱུགས་ཏེ་གི་རོ་ཀ་ན་ཧི་ཟེར། ཕོ་ཀ་ན་ཧི་ཟེར་ཨ་ནི་སྦེ་གསུངས་ཅི། སྐད་ཅིག་མ་དེ་ལུ་ཏེ་ཧེ་ལུས་ང་ད་ག་ཨིན་པས་འགྱོ་སྟེ་གི་སྦེ་ཏེ་ད་ཨ་ནཱ་ལས་ད་ཐམས་ཅད་དེ་ནང་ལུ་ཡོད་མི་དགེ་འདུན་པ་འདི་ཚུ་ཆ་མཉམ་ར་ཏེ་ཐམས་ཅད་ཡིད་ཆེས་ཏེ་གི་འགྱོ་འགྱོཝ་ཨིན་ཟེར་མས། ད་ཨ་ནི་ལས་བརྟེན་ཏེ་ང་བཅས་ར་དང་ཕུ་ཏེ་ནཱ་རོ་གི་རྣམ་ཐར་བཤད་མི་འདི་ཚུ་གིས་ནཱ་རོ་པ་ཟེར་སླབ་མི་འདི་ཨ་ནི་བླ་མ་གིས་བཀའ་གནང་སྟེ་ཡར་བྱག་སྦོམ་ཅིག་གི་གུ་ལས་མར་མཆོང་། མཆོང་སྟེ་གི་སྦེ་ཏེ་མར་རྩ་བ་ཏེ་ཁོ་ཨ་ནི་རྐངམ་ལགཔ་ག་ཡང་བཅག་དུམ་ཨ་ནི་སྦེ་འོང་། ཏེ་བླ་མ་གིས་མར་རྩ་བ་བྱོན། ཁྱོད་ན་འོང་མ་ག་ཟེར་གསུངམ་ད་ལུ། དེ་ལས་ཏེ་ནཱ་རོ་པ་གིས་ང་ན་བ་མེད་ཚེ་རོ་ལོ་ཡང་འགྱུར་སྲིད་ཟེར་ཞུཝ་ད་ལུ་མཚན་ནཱ་རོ་པ་ཟེར་གྲགས་གྲགསཔ་ཨིན་ཟེར། ཏེ་མ་པ་རོགས་ཧ་ལམ་འདྲ་ཡང་མནོ་ཅི་སྟེ་འདུག་པ་སྨོ། ལ་ལུ་ཡང་ཨ་ནི་སྦེ་སླབ་མས་ལགས། དེ་སྦེ་འདི་མེན་མས། ཏེ་ནཱ་རོ་པ་ཟེར་མི་འདི་ཁོ་ར་བྲམ་ཟེ་གི་རིགས་ལས་རིགས་དཀར་ནག་བརྒྱད་ཡོད་པའི་གི་ནང་ལས་དེ་ལས་ནཱ་རོ་ཏ་པ་ཟེར་མི་འདི་རིགས་བྲམ་ཟེ་རྒྱལ་རིགས་ཀྱི་རིགས་ལུ་ཏེ་ནཱ་རོ་ཏ་པ་ཟེར་རིགས་ཀྱི་མིང་ཨིན་པས་ལགས། ཏེ་དེ་ནང་ལུ་ཏེ་མ་པ་ཨིན་ནི་འདི་ཏེ་ད་ལྟོ་བླ་མ་གིས་ཡང་ཏེ་ད་དགེ་འདུན་པའི་གི་གཙུག་ལག་ཁང་གི་ཏེ་དབུ་རྩེ་གི་ཡར་ལས་མར་ཏེ་མཆོང་ཟེར་གསུངས། བླ་མའི་བཀའ་ཨིན་མེན་ན་ག་ཨིན་མེན་ན་མནོ་མཆོང་། དེ་ལས་གཟུགས་འདི་ཚུ་ག་ཡང་བཅག་དུམ་སྟེ་དྲན་མེད་བརྒྱལ། བླ་མ་བྱོན། ཏེ་བླ་མ་གིས་ཕྱག་གིས་ཨ་ནི་སྦེ་བྱུག་བྱུག་མཛདཔ་ཅིག་ཏེ་བླ་མ་གིས་རོ་ཀ་ན་ཧི་ཕོ་ཀ་ན་ཧི་ཟེར་གསུངམ་ཅིག་སྐད་ཅིག་དེ་ཉིད་ལུ་ཏེ་ཧེ་མ་ཡར་ལས་མར་མཆོང་མཆོངམ་དང་བཅག་བཅག་དུམ་དུམ་དེ་དེ་ཟེར་མི་འདི་ག་ཏེ་མེད་པར་ཏེ་སྔར་བཞིན་གསོས་ཏེ་གི་སྦེ་ཏེ་དེ་ནང་ལུ་ཡོད་མི་གི་ཐམས་ཅད་ཡིད་ཆེས་ཡི་ཟེར། ད་ནཱ་ལས་མར་ཨ་ནི་དཀའ་ཆེན་12་འདི་ཚུ་ཏེ་རིམ་པ་བཞིན་དུ་སྤྱད་པའི་གི་ཏེ་ནཱ་རོ་པ་གི་ཏེ་ཨ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཧེ་མ་ཡང་ཏེ་ད་ རྣལ་འབྱོར་གྱི་དབང་ཕྱུག་ཐོས་པ་དགའ་མི་ལ་རས་པ་ཡང་ཏེ་བླ་མ་མར་པའི་གི་ཞབས་ས་ལུ་དཀའ་བ་སྤྱད་ཆོས་གནང་མ་བཏུབ་པར་ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་ད་ནཱ་རོ་པ་གིས་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་གསུངས། བླ་མ་མར་པ་གིས། ད་ཁྱོད་ཀྱི་དཀའཝ་འདི་ག་ནི་མེད་ཟེར། ངེ་གི་ཏེ་ད་རྩ་བའི་བླ་མ་ནཱ་རོ་པ་གིས་ཏེ་ཏི་ལི་པ་མཇལ་ཏེ་དམ་པའི་ཆོས་ཞུ་ནི་གི་དོན་དག་ལུ་དཀའ་བ་དཀའ་ཆེན་12དཀའ་ཕྲན་12ཟེར་མི་འདི་ཁོ་ར་སྐུ་ལུས་གཅིག་གི་རྟེན་དུ་བྱས་ཏེ་ཨ་ནི་སྦེ་མཛད་ཅི་ཟེར། ད་ལྟོ་ཁྱོད་ཀྱི་དཀའཝ་འདི་དེ་དང་འཁྲིལ་ག་ནི་མེད་ཟེར། ང་བཟུམ་ཅིག་གི་དབང་དུ་བཏང་ས་ཅི་རུང་ལུས་སྲོག་འབེན་དུ་བཙུགས་ཏེ་གི་སྦེ་ཏེ་རྒྱ་གར་ནང་ལས་མར་དཀའཝ་སྤྱད་འགྱོ་མི་འདི་ཚུ་དང་འཁྲིལ་བ་ཅིན་ཁྱོད་ཀྱི་འདི་ག་ནི་མེད་ཟེར་གསུངས་ནི་འདུག་པ་ལགས། ཨ་ནི་སྦེ་མས། ད་ད་རིས་མཚམས་ཨ་ནཱ་བཞག་དགོ་ནི་མས། ལགས་སོ་ལགས་ཞེས་གསུངས་སོ།